ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་དཔོན་གུར་དཀར་རྒྱལཔོ་འདི་གི་བཀའ་འདི་ག་དེ་སྦེ་ཨིན་ན་ཟེར་བའི་གི་དོན་དག་འདི་ད་ཏེ་ཁོ་ཡང་ཧོར་གྱི་རྒྱལཔོ་ཅིག་ར་ཨིན་མས་སྨོ་ལགས། མགར་ཆོས་དར་རྒྱལ་པོ་ཟེར། ད་ཨ་ནི་གིས་ཏེ་གླུ་ཅིག་ཏེ་དེ་སྦེ་བཏང་མི་ཨིན་ཟེར་ཨིན་མས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། ཡང་དག་པའི་སྟོན་པ་སངས་རྒྱས་དང་། ལམ་ནོར་འཁྲུལ་མེད་པའི་དམ་པའི་ཆོས། དེ་དབྱེར་མེད་ཐུགས་རྗེ་འཕགས་པའི་མཆོག། སྐྱབས་དཀོན་མཆོག་རྣམ་གསུམ་གཙུག་གིས་མཆོད་ཟེར། དཀོན་མཆོག་གསུམ་ལུ་ཕྱག་འཚལ་གསོལཝ་བཏབ། ད་རང་གིས་བསགས་བཞག་པའི་གི་སྡིག་པ་མི་དགེ་བ་དང་སྒྲིབ་པ་འདི་ཚུ་ཕར་བྱང་བཅུག་ཅིག་ཟེར། ཚོགས་གཉིས་ཀྱི་འབྲས་བུ་འདི་ཚང་ངེ་སྟོན་ཏེ་གི་སྦེ་ཐོབ་བཅུག་ཅིག་ཟེར། ད་ཨ་ནི་སྦེ་འབད་ཞིནམ་ད་མི་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཟེར་ཁོ་རའི་གི་བཤད་པ་འདི་རྐྱབ་ཨིན་པས་ད་ནཱ་ར་མར། ད་ཁོ་མགར་ཆོས་དར་རྒྱལ་པོ་ཟེར་མི་འདི་ཨིན་ཟེར། ད་དེ་ལས་ནཱ་ལས་མར་ལུ་དེ་ནང་འཛོམས་ཡོད་མི་གི་ཏེ་ཧོར་གྱི་ཤན་པ་དང་བ་དུར་ཏེ་ཨ་ནི་འདི་ཚུ་གི་བཤད་པ་ཏེ་ཨ་ནི་རྐྱབ་མས་ལགས། ད་ཤན་པ་རྨེ་རུ་རྩེ་འདི་རྐངམ་སྨིན་དྲུག་བཟུམ་ཅིག། དེ་ལས་བ་དུར་དེ་ལས་ཐང་རྩེ་གཡུ་འབྲུག་འདི་གནམ་ཐོ་རངས་ཤར་ཡི་གི་ཐོ་རངས་དཀར་རྩི་བཟུམ་ཅིག་ཨིན་ཟེར། ཏེ་ཁོང་གཉིས་ལུ་དེ་ལས་ཏེ་ལོ་རྒྱུས་འདི་ཚུ་ཏེ་ཨ་ནི་སྦེ་སླབ་ཨིན་པས། ཏེ་ཁྱེད་གཉིས་ནཱ་གསན་ཟེར། ད་ཏེ་ད་ཨ་ནི་གི་ཁོ་གི་ལོ་རྒྱུས་འདི་ཚུ་སླབ་མས། ད་སེང་ལྕམ་སེང་ལྕམ་འདི་གིས་དེ་ལས་ཨ་ནི་སྦེ་ལོ་རྒྱུས་འདི་ཚུ་དེ་ལས་ཏེ་མར་ལས་ཞུ་ཡི་གི་ཞུ་ཐངས་ད་ཨ་ནི་རྒྱ་ཚ་ཞལ་དཀར་གྱི་གདུང་ཁང་འདི་དེ་ལས་ཏེ་སྤོ་དགོ་པའི་གི་ལོ་རྒྱུས་ད་ཨ་ནི་འདི་ཚུ་མ་སྤོ་བ་ཅིན་ནཱ་གནོད་པའི་གི་ལོ་རྒྱུས་འདི་ཚུ་ག་ལོ་རྒྱུས་ཞུ་འབད་ཞིནམ་ད་ཧོར་གུར་དཀར་རྒྱལཔོ་འདི་ལུ་དེ་ལས་ཏེ་ཁོ་རའི་གི་བསྟོད་པ་བཟུམ་ཅིག་རྐྱབ་མས་ལགས། ད་ཧོར་གུར་དཀར་རྒྱལཔོ་འདི་ཟེར་སླབ་མས་ལགས། ཚེ་སྔ་མའི་གི་བསོད་བདེ་བསོད་ནམས་ཀྱི་མཐུ་ལས་སྦེ་དུས་ད་ལྟོ་རྒྱལ་པོའི་གི་རྒྱལ་སྲིད་ལུ་དབང་བསྒྱུར་ཏེ་གི་སྦེ་མངའ་ཐང་ལོངས་སྤྱོད་འདི་ཚུ་འགྲན་ཟླ་མེད་པར་དགུང་དང་མཉམ་དུ་སྦེ་ཡོད་ཟེར་མས། འབངས་མི་སེར་བདེ་བར་སྐྱོང་ཡི་གི་རང་བཞིན་བཟང་དྲགས་ཨིན་ཟེར་མས། ཁྲིམས་དྲང་པོར་བསྲང་བའི་གི་དེ་ལས་ཏེ་སྲོལ་འདི་ཚུ་ཨ་ནི་སྦེ་འཕེལ་སྡོད་མི་གི་རྒྱལ་ཁབ་ཅིག་ཨིན་ཟེར་སླབ་མས་ལགས། དགྲ་མ་ཐུབ་འདི་ཚུ་དགྲ་བྱང་ཕྱད་འདི་ཚུ་བཏུལ་ཡི་གི་ཐོག་བཟུམ་ཅིག་ཨ་ནི་དཔུང་པ་མཐོ་དྲགས་སྦེ་སྡོད་ཡི་ཟེར་སླབ་མས་ལགས། ད་འདི་ཚུ་ལུ་བསམ་པ་ངན་པ་སྦེ་བརྩིཝ་མེན་ཟེར་སླབ་མས་ལགས། འདི་གི་རྗེ་རྒྱལ་པོ་གི་རང་བཞིན་ཨིན་ཟེར་སླབ་མས་ལགས། དེ་ལས་འཇིག་རྟེན་གྱི་དཔྱེ་གཏམ་ལུ་ཡང་ཏེ་དེ་སྦེ་སླབ་ནི་ཡོད་ཟེར་ཨིན་པས་ལགས། རི་གི་སྤང་དང་ནགས་ཀྱི་མཚམས་ལས་འབད་ཡི་གི་མི་ཆུང་ཀུ་འདི་གཟབ་གཟབ་མ་འབད་བ་ཅིན་རྩི་ཤིང་ནགས་ཚལ་ག་ར་མེ་འཚིག་འགྱོ་ཡི་ཟེར། དེ་བཟུམ་སྦེ་རྐང་པའི་འོག་ལུ་ཚུད་པའི་གི་རྨ་ཆུང་ཀུ་ཅིག་འདི་གིས་རྨ་ཆུང་ཀུ་ཅིག་ཨིན་མས་ཟེར་བཅོ་ཁ་མ་རྐྱབ་པར་སྣང་མེད་སྦེ་བཞག་པ་ཅིན་སྐྱེས་པ་ཕོ་འདི་ཚུ་ཡང་དེ་ལས་བརྟེན་ཏེ་གི་སྦེ་རང་གི་གཟུགས་ཡོངས་སུ་རྫོགསཔ་དེ་ལས་ཏེ་མེདཔ་ཐལ་ཡི་གི་ཉེན་ཁ་ཡོད་ཟེར་སླབ་མས། དེ་བཟུམ་སྦེ་དུག་ཨིན་པས་ཟེར། དུག་འདི་ཆུང་ཀུ་ཅིག་ར་ཨིན་པས་ཟེར་ཟ་བལྟ་དགོ་པས་ཟེར་ཟ་བ་ཅིན་རྟེན་དལ་འབྱོར་གྱི་མི་ལུས་རིན་པོ་ཆེ་འདི་དུག་ཆུང་ཀུ་འདི་གིས་བཤིག་བཏང་ནི་གི་ཉེན་ཁ་ཡོད་ཟེར། ད་ཨ་ནི་བཟུམ་སྦེ་ད་སྲས་མཁར་ཟེར་མི་འདི་ག་ཅི་ཟེར་ཅིག་མིན་འདུག། འདི་མ་སྤོ་རུང་ལས་གཞན་ཁར་མ་འབད་རུང་ཅིག་སྣང་དག་མ་བསྐྱེད་པར་སྦེ་ཨ་ནི་སྦེ་བཞག་པ་ཅིན་ད་དེ་གིས་ལྟ་མ་ང་བཅས་ཧོར་ལུ་གནོད་ར་གནོད་འོང་ཟེར། དེ་འབདཝ་ད་ད་ཨ་ནི་རྒྱ་ཚ་ཞལ་དཀར་གྱི་གདུང་ཁང་འདི་ཏེ་ཧོར་ལུ་མ་བཞག་པར་ཧོར་གྱི་ས་ཆ་མ་ཡིན་པའི་གི་བྱང་གི་ཁ་ཐུག་ལུ་ས་ཆ་སྟོངམ་ཅིག་ནང་ལུ་ཨ་ནི་སྤོ་ནི་འདི་སྤོ་བཏང་དགོ་པས་ཟེར་སེང་ལྕམ་འདི་གི་སེམས་ཁ་ལུ་དེ་ལས་ཨ་ནི་སྦེ་མནོ་བསམ་བཏང་ཤེས་ལོ་ཟེར་ཐུགས་བཞེད་གནང་ཤེས་ལོ། དེ་རང་འདི་ལེགས་ཤོམ་ཨིན་པས། མོ་རའི་གི་ཐུགས་དང་བསྟུན་སྦེ་ཏེ་དེ་འབད་བ་ཅིན་ལེགས་ཤོམ་ཨིན་པས་ཟེར། ད་དེ་ལས་དེ་ལུ་གི་སྐབས་ལུ་ཏེ་ཧོར་གྱི་ས་ཆ་ནང་འབད་ནི་དེ་གིས་དེ་ནང་ལུ་དེ་ལས་ཏེ་ལཱ་འབད་ནི་ཅ་ལ་དགོཔ་རྐྱབ་འདི་ཚུ་ད་ཨ་ནི་འདི་ཚུ་ལོངས་སྤྱོད་ག་ཅི་ར་དགོ་ཟེར་ཅི་རུང་ར་མོ་རའི་གི་ཐུགས་བཞེད་དང་བསྟུན་ཏེ་གི་སྦེ་དེ་ལས་ཏེ་ཡར་གཟིགས་ཀྱི་ཕོ་བྲང་ནང་བཞུགས་མི་གི་ཧོར་གུར་དཀར་རྒྱལཔོ་འདི་ལུ་ཞུ་བ་ཡང་ནས་ཡང་དུ་ཕུལ་ཟེར། ད་ལོ་རྒྱུས་འདི་ཚུ་སེང་ལྕམ་ལུ་ཨ་ནི་སྦེ་སླབ་ཟེར་ལོ་རྒྱུས་མས་ལགས། ད་ཨ་ནི་གི་ལོ་རྒྱུས་འདི་ཁྱེད་ཤན་པ་གཉིས་ཀྱིས་ཕར་སླབ་དགོ་ཟེར་ལོ་རྒྱུས་ཨིན་པས་ལགས། དེ་ལས་དེ་བཟུམ་སྦེ་དེ་ར་དེ་ནང་ལུ་ལས་མི་ག་དེ་སྦེ་དགོ་ནི་ཨིན་ན། ཡར་ལས་མར་ལུ་ལཱ་འབད་ག་དེ་སྦེ་དགོ་ནི་ཨིན་ན། དེ་ལས་ཨ་ནི་འདི་ཚུ་ག་ར་ད་ལྟོ་དཔོན་གུར་དཀར་རྒྱལ་པོའི་གི་བཀའ་དང་བསྟུན་ཞིནམ་ལས་ ག་དེ་སྦེ་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་ཐང་ཅིག་གཡུ་འབྲུག་ལུ་གནང་སྟེ་ཡོད་ཟེར། ཨ་ནི་དང་འཁྲིལ་ཏེ་གི་སྦེ་འབད་ཟེར། དེ་ལས་དོ་རུང་ང་བཅས་ར་གི་དཔྱེ་གཏམ་སླབ་ནི་ཡོད་ཟེར་ཨིན་པས་ལགས། ཆུ་བསིལ་ཏོང་ཏོ་དགོ་པ་ཅིན་དེ་ལས་ཏེ་མཚོ་ལས་དབོར་དགོ་ཟེར། གངས་ཀྱི་མཚོ་ལས་དབོར་དགོ་ཟེར། ཤིང་ལེགས་ཤོམ་དགོ་པ་ཅིན་ཏེ་ནགས་ཚལ་ནང་ལུ་འོང་དགོ་ཟེར། དེ་ལས་གཟུགས་གོ་ལ་གཟུགས་དྲོ་ཏོག་ཏོ་སྦེ་སྡོད་དགོ་པ་ཅིན་གོ་ལ་ཚ་ཏོག་ཏོ་གྱོན་དགོ་ཟེར། སེམས་བདེ་ཏོག་ཏོ་རང་གི་མི་ཚེ་སྐྱིད་ཏོང་ཏོ་དང་དགའ་ཏོང་ཏོ་སྦེ་སྡོད་དགོ་པ་ཅིན་མེན་མེན་ལགས། སེམས་བདེ་ཏོག་ཏོ་སྦེ་སྐྱིད་ཏོང་ཏོ་སྦེ་སྡོད་དགོ་པ་ཅིན་དམ་པའི་གི་ཆོས་འབད་དགོ་ཟེར་ལགས། ད་མི་ཚེ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་དགོ་པ་ཅིན་རྒྱལ་པོའི་གི་བཀའ་གནང་མི་འདི་དེ་ལས་ཕྱག་ཞུ་དགོ་ཟེར། རྒྱལ་པོའི་ཁྲིམས་དང་མ་འགལ་བར་འབད་དགོ་ཟེར། ཨ་ནི་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད། དམ་པའི་གི་ཆོས་དང་མཐུན་ནི་ཟེར་ལགས། ག་གིས་འདི་ཧ་གོ་ཟེར་སླབ་མས། ད་ཨ་ནི་སྦེ་འབད་ནི་འདི་སེང་ལྕམ་མོ་ར་མོ་རའི་གི་མནོ་བའི་དོན་འདི་སྒྲུབ་དགོཔ་བཟུམ་ཅིག་འབད་བ་ཅིན་མོ་ར་གིས་མནོ་དོ་བཟུམ་སྦེ་འགྱོ་མི་བཏུབ་འོང་ཟེར། རྒྱལ་པོའི་བཀའ་དང་འཁྲིལ་རྒྱལ་པོའི་ཞབས་ལུ་གཏུགས་ཏེ་གི་སྦེ་འབད་བ་ཅིན་ཏེ་དེ་དྲག་འོང་ཟེར། ད་ཨ་ནི་སྦེ་ཁྱོད་ཀྱིས་ཕར་སླབ་སྨ་རེ་ཟེར། ད་དེ་ལས་ཏེ་ཁོ་གིས་སྟོབས་ཆེན་གླང་པོ་ཁྲ་བ་འདི་ལུ་ཡང་དེ་ལས་ཏེ་ཁོ་ཡང་མགར་ཆོས་དར་རྒྱལ་པོ་འདི་ཨ་ཙི་ཙི་ཐུགས་མཉེས་སྨ་རེ་མས། ག་ཅི་སྨོ་ཟེར་བ་ཅིན་སྟོབས་ཆེན་གླང་པོ་ཁྲ་བ་འདི་གིས་དེ་ལས་ཏེ་ཧོར་གུར་དཀར་རྒྱལཔོ་འདི་གི་སྐྱོན་ཡོད་ཚད་ཅིག་དེ་ལས་ཏེ་གདོང་ཁར་གནམ་མེད་ས་མེད་ཚད་ལས་བརྒལ་སླབ་ཡི་པ་ཏེ་སྨོ། ད་ཨ་ནི་འབད་ནི་འདི་གིས་ད་སྟོབས་ཆེན་གླང་པོ་ཁྲ་བ་འདི་ལུ་དོ་རུང་མགར་ཆོས་དར་རྒྱལ་པོ་འདི་གིས་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་བཀའ་བཀྱོན་ཅིག་གནངམ་ཨིན་པས། ཁྱོད་སྟོབས་ཆེན་ཟེར་མིང་ཨ་ནི་སྦེ་བཏགས། སྟོབས་ཆེན་ཟེར་མི་གི་དེ་ལས་མིང་འབག་སྡོད་མི་གི་ཁྱོད་ང་བཅས་འབད་བ་ཅིན་བྱས་པ་ཤེས་དྲིན་གཟོ་མི་ཤེས་པས་ཟེར་སླབ་མས་ལགས། ཁྱོད་གོངམ་དཔོན་གཡོག་ག་ཨིན་ན་བརྩི་མི་ཤེས་པས་ཟེར་སླབ་ཨིན་པས། ཁྱོད་མཐོ་དམན་མི་ཤེས་པས་ཟེར་སླབ་མས་ལགས། སླབ་ནི་སླབ་དགོ་སྨོ་ཟེར་མས། དེ་འབདཝ་ད་ལུ་དེ་ཚུན་ཚོད་ཀྱི་ཚིག་རྩུབ་དྲགས་ཁྱོད་སླབ་ནི་ལུ་འོས་པ་མེད་ཟེར་སླབ་མས། རྒྱལ་པོའི་གི་སྐུ་མདུན་ལུ་དེ་ཚུན་ཚོད་དེ་བཟུམ་གྱི་བློ་སླབ་མི་འདི་ཁྱོད་འདི་སྤོབས་འདི་ཨ་ཙི་མཐོ་ར་མཐོ་ཡི་ཟེར་སླབ་མས་ལགས། ཁྱོད་དོ་རུང་ཁྱོད་མནོ་བསམ་ཅིག་བཏང་སྨ་རེ་ཟེར་སླབ་མས། ཁྱོད་སྟོབས་མེད་རུང་མིང་སྟོབས་ཆེན་ཟེར་བཏགས། ཤེད་མེད་རུང་རིང་གླངམོ་ཆེ་ཁྲ་བ་ར་ཟེར་ཨ་ནི་སྦེ་བཏགས་མི་འདི་དཔོན་གུར་དཀར་རྒྱལ་པོའི་གི་བཀའ་དྲིན་ཁྱོད་ཀྱིས་མ་ཤེས་ག་ཟེར། ཁྱོད་དེ་བཟུམ་གྱི་གླུ་དང་དེ་བཟུམ་གྱི་ཚིག་ཁ་ལས་ཐོན་མི་འདི་དོན་ངོ་མ་ར་ཕོག་པ་ཅིན་ཁྱོད་ཀྱིས་ཁྱོད་ཁྲིམས་ཁ་ལུ་ཕོག་ར་ཕོག་སྨ་རེ་ཟེར། ཁྱོད་ལུ་ཁྲིམས་ཕོག་ཟེར། ཁྱོད་ཀྱིས་ཁྱོད་རའི་གི་ཚད་གཞི་ལས་བརྒལ་དགོ་གི་བློ་སླབ་ཡི་ཟེར། ཁྱོད་རའི་གི་ལམ་ལུགས་དང་འགལ་དགོ་གི་བློ་སླབ་ད་ཡི། དེ་འབད་ནི་འདི་གིས་ཁྱོད་ཀྱིས་དོན་བདེན་པ་ཨིན་ས་ཅི་རུང་ར་བློ་སླབ་པའི་གི་ས་གོ་ཡོད་ཟེར། སླབ་ཐངས་དགོ་ཟེར། ད་ཨ་ནི་བཟུམ་གྱི་ཁྱོད་ཀྱི་སླབ་ཐངས་དང་འབད་བཞག་བྱ་ཐངས་ལུ་བལྟ་བ་ཅིན་ཁྱོད་ལུ་ཁྲིམས་རྩུབ་དྲགས་ཟེར་ཁྲིམས་སྦོམ་ཅིག་ར་ཧེ་རི་བ་རི་ར་ཕོག་ར་ཕོག་པས་སྨ་རེ་ཟེར། ང་གིས་ཨ་ནི་སྦེ་བལྟཝ་ད་ལུ་དེ་ཨིན་ན་མེན་ན་ད་ལྟོ་དེ་ནང་ལུ་འཛོམས་སྡོད་མི་གི་དཔོན་ཡང་ལྟོ་བཞག་པའི་ཤུལ་ནཱ་ལས་མར་གྱི་བློན་པོ་དང་དེ་ལས་བ་དུར་ཤན་པ་ཁྱེད་ཆ་ཁྱབ་ཀྱིས་ཚར་གཅིག་ཐུགས་ཐག་བཅད་དེ་གི་སྦེ་བརྟག་ཞིབ་ཅིག་གཟིགས་ཤིག་ཟེར། ཁོ་ལུ་ཁྲིམས་ཅིག་བཀལ་དགོཔ་བཟུམ་ཅིག་འདུག་མེན་ན་ཟེར། ད་ཨ་ནི་སྦེ་ཏེ་ཡང་ཅིན་མ་ཅིན་ཁྱོད་ར་གིས་སླབ་མི་གི་ཚིག་ངན་པ་དེ་ལས་ཨ་ནི་སྦེ་ཐབ་ཐོབ་བློ་ཨ་ནི་འདི་ཚུ་ལུ་བཤགས་པ་ཕུལ་ཡོད་ཟེར། དེ་ལས་ངག་འཁྱལ་པ་ཟེར་དོན་དག་མེད་པའི་གི་ད་ཨ་ནི་བཟུམ་ཅིག་འབད་བ་ཅིན་དེ་ལས་ཏེ་བཟོད་པ་ཕུལ་ཟེར། དེ་ལས་བཟོད་པ་ཡང་བཞེས་དགོ་ཟེར། ད་ཨོཾ་མ་ཎི་པདྨེ་ཧཱུྃ་ཟེར་ཨ་ནི་སྦེ་གླུ་འདི་བཏངམ་ད་ལུ་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་གྱི་སེམས་ཁར་ཕོག་ཅི་ཟེར་ཨིན་པས། ཏེ་ཁོ་ཡང་ཏེ་གཞན་འདི་ཚུ་ག་ནི་ཡང་མ་སླབ་པར་ག་ར་ཁུ་སིམ་སི་སྦེ་དེ་ལས་ཚར་གཅིག་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་ཤན་པ་རྨེ་རུ་རྩེ་གིས་དེ་ལས་ཏེ་ཡ་ཡ་ཟེར། ད་བཏུབ་ཅི་བཏུབ་ཅི་ཟེར། ད་ག་ར་ཁ་དཀརཔོ་ཅིག་བཏགསཔ་བཟུམ་སྦེ་སྡོད་ནི་མེན་ཟེར། ད་མགར་ཆོས་དར་རྒྱལ་པོ་གིས་གསུངས་མི་གི་གསུང་འདི་ཏེ་བདེན་ར་བདེན་ཟེར། གཏམ་དྲང་པོ་འདི་སླབ་དགོ་ཟེར། དེ་འབདཝ་ད་ལུ་གཏམ་དྲང་པོ་གི་སླབ་པའི་གི་སླབ་ཐངས་ཡོད་ཟེར། གཏམ་དྲང་པོ་ཨིན་ས་ཅི་རུང་ར་གོང་བ་ཤེས་དགོ་ཟེར། གཏམ་དྲང་པོ་སླབ་ད་ལུ་གོང་མ་ལུ་དྲན་སྐུལ་ཞུ་ད་ཞུ། གཏམ་དྲང་པོ་སླབ་ད་ཞུ། ཏེ་ཞུ་ཡི་གི་ཞུ་ཐངས་ཅིག་ཡོད་ཟེར་མས། འོག་མ་ལུ་གཏམ་དྲང་པོ་སླབ་པའི་གི་སླབ་ནི་ཡོད། ཏེ་སླབ་པའི་གི་སླབ་ཐངས་ཡོད་སྨ་རེ་ཟེར། ཨ་ནི་དང་འཁྲིལ་ཏེ་གི་སྦེ་དེ་ལས་འབད་དགོ་སྨ་རེ་ཟེར། དེ་ལས་ཏེ་མདོར་བསྡུ་བ་ཅིན་བློ་འདི་དཔེར་ན་ང་བཅས་ར་སྨན་བཟུམ་ཅིག་འབད་ས་ཅི་རུང་ར་སྨན་འདི་ནང་ལུ་རྡོ་དང་ག་ཅི་བཟུམ་གྱི་ལྷད་མེད་པར་སྦེ་དེ་ལས་ཏེ་འབད་བ་ཅིན་སྨན་འདི་གིས་བཅུད་ལེགས་ཤོམ་སྦེ་ཐོན། ནདཔ་ལུ་ལེགས་ཤོམ་སྦེ་ཕན་ཟེར་སླབ་མས། ཨ་ནི་བཟུམ་སྦེ་ཨིན་ནི་འདི་ནམ་ར་འབད་ས་ཅི་རུང་ར་གཏམ་འདི་བཟང་པོ་གཏམ་འདི་ལུ་བསྲེ་ལྷད་མེད་པར་ གཏམ་འདི་རང་བཞིན་དྲང་པོ་འདི་སླབ་དགོ་མི་འདི་ཐད་རི་བ་རི་ཨིན། རྒྱུ་ནམ་རྒྱུན་དེ་ར་བཟང་ཟེར། དེ་འབདཝ་ད་ལུ་ཁྲེལ་སླབ་པའི་སླབ་ཐངས་འདི་ཧ་གོ་དགོ་སྨ་རེ་ཟེར། ད་ག་དེ་སྦེ་ཨིན་ས་ཅི་རུང་ར་ད་ཐག་ཅིག་བཅད་དེ་གི་སྦེ་བཀའ་དྲིན་བསྐྱང་གནང་ཟེར། ད་ད་ལྟོ་ནཱ་ལས་མགར་ཆོས་དར་རྒྱལ་པོ་གིས་ཐག་བཅད་དེ་གི་སྦེ་གནང་མི་གི་གླུ་འདི་གི་དོན་དག་འདི་ད་སེང་ལྕམ་གྱི་སྙན་ལུ་དེ་ལས་ཏེ་ཕུལ་ནི་གི་འདི་བཏུབ་པས་ག་ཟེར། ད་རྒྱལཔོ་རིན་པོ་ཆེ་གི་ཁ་ཐུག་ལས་ད་ཨ་ནི་འདི་ལུ་ཐག་བཅད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་གྱི་བློ་འདྲི་ཞུཝ་ད་ལུ་ཏེ་གུར་དཀར་རྒྱལཔོ་གིས་གསུངས་ཡི་ཟེར་མས། ད་དེ་སྦེ་ར་ཨིན་ཟེར་ཐག་ཆོད་པས་ཟེར། མགར་ཆོས་དར་རྒྱལ་པོ་གིས་སླབ་དོ་བཟུམ་གྱི་གླུ་གི་ཚིག་འདི་ལུ་ཆ་ཚང་སྦེ་ནོར་འཁྲུལ་མེད་པར་སྦེ་སེང་ལྕམ་ལུ་སླབ་ད་ཟེར། ད་དེ་ལུ་དེ་ནང་ལུ་ལཱ་འབད་དགོ་མི་གི་མི། དེ་ལས་ཏེ་ཁལ་བཀལ་ནི་གི་རྟ། དེ་ལས་ཏེ་བཟའ་ནི་འཐུང་ནི་ག་ཅི་དགོ་ས་ཅི་རུང་ར་ད་ཨ་ནི་གི་ཐང་རྩེ་གཡུ་འབྲུག་ཁྱོད་ཀྱིས་སྦེ་ཐག་བཅད་ཞིན་ན་སྦེ། ཐང་རྩེ་གཡུ་འབྲུག་ཁྱོད་ཀྱིས་སྦེ་འགོ་འདྲེན་འཐབ་སྟེ་གི་སྦེ་འབད་ཟེར། དེ་ལས་འདི་ནང་ལུ་ད་གཙོ་བོ་འདི་སེང་ལྕམ་མོ་ར་གིས་ག་ཅི་སླབ་འོང་ག། ཨ་ནི་དང་འཁྲིལ་ཞིན་ན་སྦེ་ག་ཅི་དགོཔ་ཨིན་ན། རྟ་ག་དེ་སྦེ་དགོཔ་ཨིན་ན། དེ་ལས་བཟའ་བཏུང་ག་དེ་སྦེ་དགོ་ནི་ཨིན་ན། ལཱ་འབད་མི་གི་མི་ག་དེ་སྦེ་དགོཔ་ཨིན་ན། ཨ་ནི་མོ་གི་ཞལ་བཀོད་དང་ངག་བཀོད་དང་འཁྲིལ་ཞིན་ན་སྦེ་ཐང་རྩེ་གཡུ་འབྲུག་ཁྱོད་ཀྱིས་དེ་ལས་འགོ་འདྲེན་འཐབ་སྟེ་གི་སྦེ་དེ་ལས་འབད་ནི་ཨིན་སྨ་རེ་ཟེར། ད་ཨ་ནི་སྦེ་དེ་ལས་ཏེ་རྒྱལཔོ་གིས་བཀའ་གནང་། དེ་ལས་ཏེ་ཐག་དེ་སྦེ་བཅད་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་གསུང་གྲོས་འདི་ཚུ་རྫོགས་ཐག་ཆོད་སོངམ་ད་ལུ་ཏེ་ཉི་མ་གི་དེ་ལས་ཏེ་ལྟོ་ཟ་ནི་གི་དུས་ཚོད་འདི་དང་གཅིག་ཁར་ལུ་ཀྲིག་ཀྲི་ལྷོད་ནུག་ཟེར་ཨིན་པས་ལགས། ད་དེ་ནང་ལུ་དེ་ལས་ཏེ་བཞུགས་སྡོད་ས་གི་སྐབས་ལུ་ཏེ་ཨ་ནི་སྦེ་མས་ཟེར་མས། ཨ་རྟག་ར་ཏེ་གནམ་མེད་ས་མེད་ཤ་དང་ཁྲག་སེམས་ཅན་བསད་བསད་པའི་གི་ཤ་ཚ་ཏོམ། དེ་ལས་ཏེ་ཁྲག་ཚ་ཏོམ་ཏེ་དེ་ཁམ་ཏོག་སྦེ་མེན་པར་ཤ་བཟུམ་སྦེ་ཏེ་གདོང་ཁར་བཀལ། ཨ་ནི་སྦེ་ཏེ་ཕྱེ་ཟ་དགོ་མི་ཨིན་པས་ཟེར་སླབ་མས་ལགས། ཏེ་སེམས་ཅན་རི་ཁ་གི་སེམས་ཅན་འབྲོང་། རི་ཁ་གི་སེམས་ཅན་དེ་ལས་ཏེ་ཤཝ་ཀ་ཤ་དེ་ལས་བཟུམ་སྦེ་ཏེ་རི་ཁ་གི་རྟ། དེ་ལས་རི་དྭགས་གནའ་བ་དང་དགོ་བ་གཙོད། དེ་ལས་དེ་བཟུམ་སྦེ་རི་བོང་། ཨ་ནི་བཟུམ་གྱི་ཤ་གཞན་དང་གཞན། དེ་ལས་དོ་རུང་དེ་ལས་ཏེ་ང་བཅས་ར་རྟ་གི་ཤ་ཡང་འདུག་ཟེར་མས། གཡག་གི་ཤ་ག་དགའཝ་སྦེ། དེ་ལས་ཏེ་དེ་བཟུམ་མའི་གི་ར་དང་ལུག་ལ་སོགས་པའི་གི་སེམས་ཅན་འདི་ཚུ་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་སྤུངས་ཏེ། དེ་ལས་ཏེ་ཁམ་ཏོག་སྦེ་གཏུབ་སྟེ་མེན་པར་ཤ་ཁོག་སྦེ་ར་ད་ཨ་ནི་ནང་ལུ་གཟུགས་ཁ་བ་གྲུབ་པ་སྦེ་དེ་ནང་བཀལ་ཞིནམ་ད་ཨ་ནཱ་ལས་རང་རང་སོ་སོ་གི་གྱི་ཅུ་དང་འདི་ཚུ་བཏོན་ཏེ་གི་སྦེ་ད་ཨ་ནི་སྦེ་ཕྱེ་སྟེ་གི་སྦེ་ཟ་ཡི་གི་སྲོལ་འདུག་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་ལུ་ཕོརཔ་དང་འདི་ཚུ་ཡང་ཏེ་དཔོན་གྱི་རིགས་འབད་ནི་འདི་གིས་གསེར་དངུལ་ར་ཤིང་ཨ་ནི་ལས་གྲུབ་པའི་གི་སྣོད་འདི་ཚུ་ཡང་མ་འདྲཝ་མ་འདྲཝ་སྦེ་འདུག་ཟེར་མས། ད་ཨ་ནི་ནང་ལུ་འཐུང་ནི་འདི་ཚུ་ཡང་དེ་ལས་ཆང་དང་བཞེས་སྒོ་ཆང་དང་ཇ་འདི་ཚུ་མེན་པར་ད་ཨ་ནི་སེམས་ཅན་གྱི་བཞེས་སྒོ་སེམས་ཅན་གྱི་གཟུགས་ཁ་ལས་ཐོན་མི་གི་ང་བཅས་འབད་བ་ཅིན་ཏེ་ཆུ་སེར་འདུག་པ་ཏེ་སྨོ། ཁྲག་དང་ཆུ་སེར་ཨ་ནི་འདི་ཚུ་ཏེ་ཚ་ཏོམ་སྦེ་ཤ་དང་གཅིག་ཁར་ལུ་ད་ཨ་ནི་སྦེ་དེ་ལས་ཏེ་འཐུངམ་ཨིན་པས་ཟེར་ཨིན་པས་ལགས། ད་དེ་ལས་བཞེས་སྒོ་ཟ་སོངམ་ད་ལུ་ཆུ་ཚོད་ཕྱེད་དེ་ཅིག་ཏེ་ཁོང་ར་སོ་སོ་གི་རོགས་ལྷ་ལུ་མཆོད་པའི་གི་མཆོད་དེ་གི་སྦེ་དེ་ལས་ཏེ་སྨོན་ལམ་བཏབ་པའི་གི་སྲོལ་འདུག་ཟེར་ཨིན་པས་ལགས། ཨ་ནི་ཚར་སོང་ཞིནམ་དོ་རུང་འཐུང་ནི་གི་ཏེ་བཞེས་སྒོ་གི་ཤུལ་མ་ཇ་འཐུང་དོ་བཟུམ་སྦེ་དེ་ལས་འཐུང་ནི་གི་རིགས་ཅིག་འདུག་ཟེར་མས། ད་ཨ་ནི་ནང་ལུ་དེ་ལས་ཏེ་རྒྱལཔོ་གུར་དཀར་ཁོ་རའི་གི་དེ་ལས་ཏེ་བཞེས་ཆ་འདི་བཟུམ་ཅིག་འབད་བ་ཅིན་དངུལ་ལས་གྲུབ་པའི་དེ་ནང་ལུ་རྟ་གི་ཨོམ་ཨིན་པས་ཟེར་ཨིན་མས་ལགས། ཏེ་ཨ་ནི་གཞན་མི་ཆ་ཁྱབ་ལས་རང་རང་སོ་སོ་གི་ཕོརཔ་ནང་ལུ་ད་ཨ་ནི་སྦེ་དེ་ལས་ཏེ་འབད་འབད་ཞིནམ་དེ་ལས་བཞེས་སྒོ་ཟ་ག་ར་འབད་སོང་ཞིནམ་དེ་ལས་ཉིན་གུང་ཡོལ་ཞིནམ་དེ་ལས་ཏེ་ག་ར་རང་རང་སོ་སོ་གི་ཕོ་བྲང་རང་རང་སོ་སོ་གི་ས་གོ་ནང་ལུ་ཏེ་ཁ་ཕྱེ་སྟེ་གི་སྦེ་ཏེ་ཨ་ནི་སྦེ་འགྱོ་ཡི་ཟེར་ཏེ་དེ་སྦེ་ཨིན་པས་ལགས། དེ་ལས་ཏེ་དེ་ཚེ་ཨ་ནེམ་ཅིག་སྦེ་མཇུག་བསྡུ་བཞག་སྦེ་ཏེ་ཉིནམ་ནངས་པ་ཟེརཝ་ད་ལུ་ཏེ་ཐང་རྩེ་གཡུ་འབྲུག་དང་ཤན་པ་རྨེ་རུ་རྩེ་གཉིས་ཏེ་སེང་ལྕམ་གྱི་བཞུགས་སའི་གི་ཕོ་བྲང་འདི་ནང་འགྱོ་ཞིནམ་ལས་རྒྱལ་པོའི་གི་བཀའ་འདི་གཅོག་ནི་གི་དོན་དག་ལུ་ཏེ་ཁོང་གཉིས་དྲོ་པ་གནམ་ཞག་དཀརཔོ་བྱིན་ཏེ་གཉིས་ཆ་ར་དུས་མཉམ་སྦེ་རང་རང་སོ་སོ་གི་ཤན་པ་རྨེ་རུ་རྩེ་དང་ཐང་རྩེ་གཡུ་འབྲུག་གཉིས་འདི་དེ་ལས་ཏེ་ཁོང་ར་སོ་སོ་གི་དེ་ལས་ཏེ་ཕོ་བྲང་འདི་དེ་ལས་ཏེ་རྫོང་མོ་རུ་རྫོང་ཟེར་མི་འདི་དང་གསེར་རྡོ་ཁྲི་རྫོང་ཟེར་མི་གཉིས་འདི་ནང་ལས་ཐོན་ཞིནམ་ལས་ཏེ་སེང་ལྕམ་ཡོད་སའི་གི་ཕོ་བྲང་འདི་འགྱིམ་སྟེ་གི་སྦེ་ཏེ་སོང་ཡི་ཟེར་ཨིན་པས་ལགས། ད་ཨ་ནི་འདི་ཏེ་ས་གོ་ཨ་ཙི་ཙི་ཕར་ཐག་རིང་ས་ཅིག་ཁར་ཨིན་དོ་ཨིན་མོ་ནི་མས། རྒྱལ་ས་འདི་མ་པ་ཨིན་ནི་ནང་སྦེ་ཏེ་ང་བཅས་ནཱ་བཟུམ་ཅིག་འབད་རུང་ཏེ་ཐག་རིང་ས་འདུག་པ་སྨོ་ལགས། ཨ་ནི་བཟུམ་སྦེ་ཧ་ལམ་ཅིག་འགྱོ་དགོ་དོ་ཨིན་པས། ད་ཨ་ནི་སྦེ་འགྱོཝ་ད་ལུ་ཏེ་ཕི་ནང་ལུ་ཡང་ཏེ་ཧེ་མ་ལས་དེ་ལས་ཏེ་བརྡ་བཏང་ཡི་ཟེར་སྦེ། ད་རེས་སེང་ལྕམ་གྱི་སྐུ་མདུན་ལུ་ཐང་རྩེ་གཡུ་འབྲུག་དང་ཤན་པ་རྨེ་རུ་རྩེ་གཉིས་བཅར་ནི་ཨིན་པས་ཟེར། ཨ་ནི་སྦེ་མདའ་བཏངམ་ད་ལུ་ཏེ་ཁོང་གཉིས་དམག་གི་དམག་དཔོན་གནམ་མེད་ས་མེད་སྦོམ་འབད་ནི་དེ་གིས་ཏེ་ཁོང་གཉིས་ལུ་ཐོབ་ཐང་དང་བསྟུན་ཏེ་སྦེ་གི་དེ་ལས་ཏེ་ལྕགས་དྲིལ་གཞུ་གདན་འདི་ཚུ་རྐྱབ་སྟེ་གི་སྦེ་དེ་ལས་ཏེ་གསོལ་ཇ་གསོལ་ཚོགས་ཨ་ནི་འདི་ཚུ་གྲ་སྒྲིག་སྦེ་དེ་ལས་རྐྱབ་སྟེ་གི་སྦེ་ཡོད་ཟེར་མས། ད་ཁོང་གཉིས་དེ་ལས་ཏེ་ཕར་སྒོ་ཁར་ལྷོདཔ་ཅིག་དེ་ལས་ཏེ་ད་རེས་ནངས་པ་བཟུམ་སྦེ་སྣུམ་འཁོར་མེན་མས་སྨོ་ལགས། རྟ་ཁར་འབད་ནི་དེ་གིས་ཏེ་དེ་ནང་གི་དེ་ལས་ཏེ་མར་ལས་ཀྱི་ཏེ་སྟོང་དཔོན་ལྷ་དར་ཟེར་མི་འདི་གིས་ཕྱི་ཁར་ཐོན་ཞིནམ་ལས་ཏེ་ཁོང་གཉིས་ཀྱིས་དེ་ལས་ཏེ་ཕེབས་བསུ་ཞུ། ཕྱག་དབང་བཅར་སྦེ་འབད་ཞིནམ་ཏེ་མར་ལས་རིམ་པ་བཞིན་དུ་གི་སྦེ་ཡར་སེང་ལྕམ་གྱི་སྐུ་མདུན་ལུ་དེ་ལས་ཏེ་བསྐྱལ་ཡི་ཟེར་མས། ཏེ་ཡར་ལྷོདཔ་ད་ལུ་ད་ཏེ་དེ་ནང་ལུ་ཏེ་ཇ་དང་ཆང་གི་བསུ་བ་འདི་ཚུ་མ་བཏུབ་བཏུབ་སྦེ་བཞེས་ནི་བཅའ་ནི་འདི་ཚུ་ཧོར་གྱི་ལུགས་སྲོལ་སྦེ་མེན་པར་གླིང་གི་ལུགས་སྲོལ་སྦེ་སྒྲིག་སྟེ་གི་སྦེ་ཏེ་ཁོང་གཉིས་ལུ་དེ་སྦེ་དྲངམ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་དེ་ལས་ཏེ་མི་ཆུང་ཁ་བདེ་དེ་དེ་ལས་ཏེ་རྒྱ་ནག་གི་བྱང་ཕྱོགས་ཁ་ཐུག་ཡོད་པའི་གི་སོག་པོ་གི་ཡུལ་ལུ་དེ་ལས་ཨ་ནི་དེ་ཨིན་ན་ལགས་གནམ་མེད་ས་མེད་མོམ་མཁསཔ་དེ་ལས་མོ་མ་ཆུ་ཤ་ཟེར་མི་ཅིག་ཡོད་ཟེར་སླབ་མས་ལགས། ད་ཨ་ནི་འདི་གདན་འདྲེན་པ་འགྱོ་དགོ་པས། ཧོར་གྱི་དེ་ལས་ང་བཅས་འབད་བ་ཅིན་འཚུབ་ཆ་རྒྱལ་ཁབ་ཀྱི་འཚུབ་ཆ་བཏང་ནི་གི་དོན་དག་ལུ་ད་ཨ་ནི་གདན་འདྲེན་པ་འགྱོ་དགོ་པས། དེ་ལས་ཏེ་གུར་དཀར་དཔོན་གུར་དཀར་རྒྱལ་པོའི་གི་བཀའ་དང་བསྟུན་ཏེ་གི་སྦེ་བཀའ་གནང་དོ་བཟུམ་སྦེ་ཉིནམ་འདི་གི་ནངས་པ་དེ་ལས་འགྱོ་ནི་གི་དེ་ལས་ཏེ་གྲ་སྒྲིག་རྐྱབ་ཅི་ཟེར་ཨིན་པས་ལགས། ཁོ་ཡང་གུར་དཀར་རྒྱལཔོ་འདི་གིས་ཡར་ཕོ་བྲང་ནང་འབོ། བཀོད་རྒྱ་འདི་ཚུ་བཀའ་རྒྱ་འདི་ཚུ་གནང་། དེ་ལས་ཏེ་ཁོ་དང་གཅིག་ཁར་ལུ་ག་དང་ག་འགྱོ་དགོཔ་ཨིན་ན་ཨ་ནི་འདི་ཚུ་ཡང་དེ་ལས་གྲ་སྒྲིག་རྐྱབ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཁོ་ཡང་ཨ་ནི་སྦེ་མི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚེ་ཁོང་གཉིས་དེ་ལས་ཏེ་ཐང་རྩེ་གཡུ་འབྲུག་དང་ཤན་པ་རྨེ་རུ་རྩེ་གཉིས་ད་དེ་ལས་ཏེ་བཞེས་ནི་བཅའ་ནི་འཐུང་ནི་བཅའ་ནི་ཏེ་ག་ར་འབད་ཚརཝ་ད་ལུ་དེ་ལས་ཏེ་ཐང་རྩེ་གཡུ་འབྲུག་གིས་དེ་ལས་ཏེ་ད་ལོ་རྒྱུས་ཞུ་ནི་གི་དོན་དག་ལུ་དེ་ལས་ཏེ་དེ་སྦེ་ཞུ་ཡི་ཟེར་མས། ཡ་ཟེར་ད་ཁྱོད་གླིང་དཀར་སྟོད་ཀྱི་དཔོན་མོ་ཨ་ཞེ་སེང་ལྕམ་རིན་པོ་ཆེ་ཁྱོད་ཐུགས་མ་ཡེངས་པར་སྙིང་གི་དབང་པོ་ང་ལུ་གསན་ད་ཟེར། ད་ང་བཅས་ར་གི་གནམ་གྱི་རྒྱལ་པོ་དཔོན་གུར་དཀར་རྒྱལ་པོའི་གི་ཞལ་ལས་དེ་ལས་ཏེ་དེ་སྦེ་གསུངས་ཡི་ཟེར། ཁྱོད་ཀྱིས་ཁྱོད་རའི་གི་ཐུགས་བཞེད་གནང་དོ་བཟུམ་གྱི་ལཱ་འདི་ཚུ་འབད་ཆོག་ཟེར་མི་གི་བཀའ་ཡི་གནང་བ་དེ་ལས་གྲོལ་ཟེར་གྱི་གླུ་ཅིག་ད་ཨ་ནི་སྦེ་བཏང་ཡི་ཟེར་མས། ཨོཾ་མ་ཎི་པདྨེ་ཧཱུྃ། ཀླུ་ཆེན་མཐོན་པོ་དགུང་གི་ཁམས། ཁྲོ་སེར་དབུ་འཕང་དགུང་ལ་བསྟོད་ཟེར། ཀླུ་ཆེན་བར་ན་ཡངས་པའི་ཁམས། གུར་སྲིད་པའི་གི་དཔུང་ཆེན་ཁོ་ལ་བསྟོད། ཀླུ་ཆེན་མི་འགྱུར་སྡོམ་པའི་ཁམས། བུ་ཐང་རྩེ་བློ་འཛིན་ཁོང་ལ་ཞུ་ཟེར། ད་ནཱ་ལས་མར་ཨ་ནི་སྦེ་ཞུ་ནི་ཏེ་ལོ་རྒྱུས་འདི་ཚུ་ཕར་ད་ང་བཅས་ར་བཟུམ་ཅིག་འབད་བ་ཅིན་ཞལ་འཛོམས་རྐྱབ་ད་ལུ་གི་ལོ་རྒྱུས་ཨ་ནི་འདི་ཚུ་ཆ་ཚང་སྦེ་དེ་ལས་འདི་ནཱ་ཞུ་ནི་གི་ཨིན་པས་ལགས། ད་འདི་ནང་ལུ་ཏེ་དང་པ་ར་ཤེས་ཕོ་བྲང་ནང་ཡོད་མི་གི་དེ་ལས་འདི་ལྕགས་རི་འདི་གི་སྐོར་ལས་དེ་ལས་འདི་ལོ་རྒྱུས་འདི་ཚུ་དེ་ལས་ཨ་ནི་སྦེ་འདི་ཞུཝ་ཨིན་པས་ལགས། ལོ་རྒྱུས་ཅིག་སླབ་ཨིན་པས་ལགས། ད་གླིང་དཀར་སྟོད་ཀྱི་ལུགས་སྲོལ་འདི་དང་པའི་གི་ཆོས་དང་འབྲེལ་བའི་གི་ལམ་ལུགས་སྲོལ་ལྕགས་རི་འདི་ཚུ་ཏེ་ང་ཨ་ནི་སྦེ་ལྟཝ་ད་ལུ་ད་དྲི་བཟང་པོའི་སྤོས་ཀྱི་བདུག་སྤོས་ཀྱི་བདུག། དེ་ལས་འདི་འོད་གསལ་ཡི་གི་མར་མེ་གི་ཕྲེང་བ་འདི་ཚུ་བཙུགས། དེ་ལས་དྭངས་ཚ་ཡི་གི་མེ་ཏོག་འདི་ཚུ་བཀྲམ། ཡིད་ཁར་འོང་ཡི་གི་དེ་ལས་འདི་རྒྱན་ཆ་ལུ་འདི་ཚུ་ཨ་ནི་སྦེ་འབདཝ་ད་ལུ་འདི་གི་ལྕགས་རི་འདི་དཔལ་གྱི་ཆོས་འཁོར་ལྷ་ས་ལུ་ད་ཨ་ནི་སྦེ་ཡོད་ཟེར་གྱི་ལོ་རྒྱུས་ང་གོ་ཡི་ཟེར་མས། ལྷ་ས་དང་བསམ་ཡས་གཉིས་ལུ་ཏེ་ང་སྐྱེ་ས་ཧོར་ལུ་འབད་ནི་འདི་གིས་འདི་ཚུ་གི་དེ་ལས་ཇོ་བོ་རྣམ་པ་གཉིས་ཀྱི་ཞལ་མཇལ། དེ་ནང་གི་བཀོད་པ་འདི་ཚུ་དེ་སྦེ་ཡོད་ཟེར་ང་གིས་མིག་ཏོ་གིས་མཐོང་ནི་གི་རང་དབང་མེད་ས་ཅི་རུང་ར། ད་རེས་ཁྱོད་ཀྱི་ཕོ་བྲང་ནང་གི་ད་ཨ་ནི་ཚུ་གི་ལྕགས་རི་ཚུ་མཇལཝ་ད་ལུ་ཏེ་ལྷ་ས་དང་བསམ་ཡས་ཟེར་མི་ཚུ་ཨ་ནི་སྦེ་ཡོད་ཟེར་མི་འདི་ཏེ་ངེ་གི་སེམས་ཁ་ལུ་ཁྲ་ལམ་ལམ་སྦེ་ད་ཨ་ནི་སྦེ་ཏེ་ཤར་ཡི་ཟེར་གྱི་ལོ་རྒྱུས་ཨིན་མས་ལགས། ད་ནཱ་ལས་མར་དེ་ལས་ཏེ་ཕར་ལུ་ཤན་པ་གིས་ག་དེ་སྦེ་ཞུ་ཡི་ག་གཞན་མི་འདི་ཚུ་གིས་ག་དེ་སྦེ་སླབ་ད་ག། དེ་ལས་སེང་ལྕམ་འབྲུག་མོ་ཁྱོད་ར་དྲན་པ་མ་ཐོན་པ་ཅིན་རོགས་ཀྱི་ཧོར་གྱི་མི་གིས་ཁྱོད་ཀྱིས་ཧེ་མ་ཨ་ནི་སྦེ་གུར་དཀར་རྒྱལཔོ་ལུ་དུག་དྲངས། དེ་ལས་ཨ་ནི་བཟུམ་སྦེ་ཡི་ལོ་རྒྱུས་ཆ་ཚང་སྦེ་ད་ཨ་ནི་སྦེ་འབད་དེ་སྨ་རེ་ཟེར་གྱི་ཏེ་ལོ་རྒྱུས་འདི་ཚུ་སླབ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་མཐའ་མཇུག་དཔོན་གུར་དཀར་རྒྱལཔོ་གིས་ཏེ་བཀའ་གི་གནང་བ་གྲོལ་ཅི་ཨིན་ཟེར། ད་ག་དེ་སྦེ་འབད་རུང་འབད་ཐག་ཆོད་ཟེར། དེ་ལས་དེ་ནང་ལུ་དེ་ལས་ཏེ་ལཱ་འབད་ནི་དང་འདི་ཚུ་གི་ཏེ་འདི་ཚུ་ང་གིས་འགོ་འདྲེན་འཐབ་འབད་ཟེར་གྱི་ལོ་རྒྱུས་འདི་ཚུ་དེ་ལས་ཨ་ནི་སྦེ་དེ་ལས་དཔོན་གུར་དཀར་རྒྱལཔོ་ལས་གནང་བ་གྲོལ་ཅི་ཨིན་ཟེར། ཨིན་རུང་ཁྱོད་ར་ཨ་ཞེ་སེང་ལྕམ་ཁྱོད་ར་དཔོན་གུར་དཀར་རྒྱལ་པོའི་གི་ཐུགས་དང་མ་འགལ་བར་སྦེ་དཔོན་གུར་དཀར་རྒྱལ་པོའི་གི་ཐུགས་འདི་ཟིན་ཚུགསཔ་ཅིག་གི་ཐོག་ལས་སྦེ་ཕྱག་ལཱ་གནང་པ་ཅིན་ཏེ་དྲག་སྨ་རེ་ཟེར། རང་གི་ཡི་གེ་འདི་ཁར་བཀལ་ཏེ་གི་སྦེ་ད་ཨ་ནི་སྦེ་མ་མཛད་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁྱོད་ཀྱིས་ཕྱག་ལཱ་གནང་མི་སྐབས་སུ་ལུ་ད་ཞབས་ཏོག་ག་ཅི་ར་འབད་དགོ་ཟེར་ཅི་རུང་ར་ངེའི་ལུས་ངག་ཡིད་གསུམ་གྱི་སྒོ་ལས་ལུས་ངག་ཡིད་གསུམ་འདི་གཡོག་བཀོལ་ཏེ་གི་སྦེ་ཏེ་ང་གིས་ཕྱག་ཞུ་ནི་ཨིན་ཟེར། དཔོན་གུར་དཀར་རྒྱལཔོ་གིས་དེ་སྦེ་གནང་ཡི་ཟེར། བཀའ་དེ་སྦེ་གནང་ཡི། ང་རའི་གི་ཁ་ཐུག་ལས་དེ་སྦེ་ཕྱག་ཞུ་ནི་ཨིན་ཟེར། ད་ཨ་ནི་དང་འཁྲིལ་ཏེ་གི་སྦེ་ཏེ་ཁྱོད་ར་ཕྱག་ལཱ་གནང་ཟེར། ཚིག་སྙན་དུ་འཇོག་ཤིག་ལྷ་གཅིག་མ་ཟེར་མས། དོན་ཐུགས་ལ་མངའ་སེང་ལྕམ་མ་ཟེར། ད་ང་གིས་ཞུ་མི་གི་ཚིག་འདི་ད་གཅིག་ཁར་སྦེ་དོན་དག་འདི་ཁྱོད་ཀྱི་ཐུགས་ལུ་བཞག་སྨ་རེ་ཟེར། ད་ཐང་རྩེ་གཡུ་འབྲུག་ཟེར་མི་ཚུ་རྒས་ཤོས་སེང་ལྕམ་འདི་ཏེ་ན་ཆུང་ལོ་ཆུང་ཀུ་ཨིན་མས། ད་ཁྱོད་ར་དང་གཅིག་ཁར་ལུ་ཁྱོད་རྗེ་བཙུན་སྒྲོལ་མ་དཀར་མོ་གི་སྤྲུལ་པ་ཨིན་པས། ཁྱོད་དང་འབྲེལ་བ་འཐབ། ཏེ་ཁྱོད་དང་གཅིག་ཁར་ལུ་བཟང་འབྲེལ་ཨིན་རུང་ངན་འབྲེལ་ཨིན་རུང་ད་ཨ་ནི་གི་མི་འབྲེལ་ཚད་ག་ར་སངས་རྒྱས་ཀྱི་ཞིང་དུ་སངས་རྒྱས་ཀྱི་ཞིང་ཁམས་ནང་ལུ་དུས་མྱུར་བ་མྱུར་དུ་བཀོད་པའི་གི་སྨོན་ལམ་ཡོད་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་ད་ཨ་ནི་སྦེ་གླུ་འདི་ཕུལཝ་ད་ལུ་དེ་ལས་ཏེ་སེང་ལྕམ་འབྲུག་མོ་གིས་དེ་ལས་དེ་སྦེ་གསུངས་ཡི་ཟེར་མས། ད་གནམ་མེད་ས་མེད་ལེགས་ཤོམ་ཡར་སོང་ལོ་ཟེར། ད་རིས་ཀྱི་ལཱ་དང་བྱ་བ་འདི་ཚུ་ལུ་ཧོར་གྱི་གཡུས་ཁ་ལུ་བཀྲ་ཤིས་དང་བདེ་ལེགས་ཀྱི་དཔལ་འདི་ཚུ་འབྱུང་བར་ཤོག་ཅིག་ཟེར། བོད་ཀྱི་རྒྱལ་ཁབ་འདི་ནང་ལུ་བདེ་བ་དང་སྐྱིད་པའི་གི་འོང་ནི་གི་སྨོན་ལམ་ཨིན་ཟེར། སེམས་ཅན་ག་ར་དགའ་བ་དང་སྐྱིད་པའི་གི་ངང་དུ་དེ་ལས་སྡོད་ནི་གི་དོན་དག་ལུ་ང་གིས་ཏེ་ལཱ་འདི་ལུ་རྩ་འགེངས་ང་ར་ལུ་དཀའ་ངལ་འོང་ཟེར་ཅི་རུང་ར་ཨ་ནི་སྦེ་ཏེ་འབད་ནི་ཨིན་ཟེར། ཐུགས་དགྱེས་པའི་གི་གསུང་བཤད་འདི་ཚུ་ད་ཨ་ནི་སྦེ་གནང་སྦེ་ཞིནམ་ད་དེ་སྦེ་འབད་བ་ཅིན་ད་དང་པ་ར་དགོ་ནི་ལུ་མཆོད་རྟེན་བཞེངསམ་ད་དགོ་ནི་གི་ད་ནཱ་ལས་མར་ལུ་ལེ་ཤ་འདུག་ལགས། ད་འདི་ཚུ་ད་ཤིང་དགོ་ནི་ཤོག་གུ་དགོ་ནི་ཚལ་རིན་པོ་ཆེ་གི་རྒྱུ་འབྲུ་སྨན་དར་དང་གོས་ཆེན་སྤོས་སྣ་དེ་ལས་ཏེ་དེ་དང་བསྟུན་ཏེ་སྦེ་གི་སྲིད་བློན་པའི་སྐབས་སུ་ལུ་ཏེ་མར་འོག་ལུ་ཏེ་འཇིག་རྟེན་པའི་གི་ཏེ་ལག་ཆ་དེ་ལས་ཏེ་དམག་གི་གོ་ཁྲབ་གོ་མཚོན་མཚོན་ཆ་མར་བུ་རམ་སྦྲང་རྩི་ས་དང་ཆུ་ཨ་ནི་ཚུ་གི་ག་ཅི་ར་དགོ་མི་འདི་ཆ་ཚང་ཅིག་སེང་ལྕམ་མོ་ར་གིས་ཡི་གུ་བྲིས་ཞིནམ་སྦེ་དེ་ལས་ཏེ་ཁོང་གཉིས་ལུ་དེ་ལས་ཏེ་སྤྲོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ལཱ་འབད་མི་གི་མི་ཏེ་ཨ་ནི་སྦེ་མི་300དགོ་ནི་ཨིན་ཟེར། དེ་ལས་དེ་ནང་ལུ་དེ་ལས་ཏེ་དོ་རུང་དགོ་ནི་གི་ཏེ་སྤྱིར་བཏང་གི་ཨ་ནི་ཁོང་མི་300འདི་མར་པ་ལ་ར་ཕི་ནང་ལུ་མཆོད་རྟེན་བཞེངས་མི་གི་སྐབས་ཀྱི་ས་དང་རྡོ་ལཱ་འབད་མི་ཨིན་ཟེར་མས། དེ་ལས་དོ་རུང་ང་བཅས་ར་གི་བཞེས་སྒོ་འབད་མི་ཨིན་ལོ་བཞེངས་མི་རྐྱབ་མི་ཨིན་ལོ་ཟེར། མི་ཨ་ནི་སྦེ་དགོ་ཟེར། དེ་ལས་ཏེ་དེ་ནང་ལུ་སྡོད་སའི་གི་གུར་ཨ་ནི་སྦེ་སྤུབ་དགོ་ཟེར། གདན་མལ་ཆ་ཨ་ནི་སྦེ་དགོ་ཟེར། ཐབ་ཆ་ཨ་ནི་སྦེ་དགོ་ཟེར། ཨ་ནི་འདི་ཚུ་ག་ར་ཤན་པ་རྨེ་རུ་རྩེ་ལུ་བསྟན་ཏེ་ཤན་པ་རྨེ་རུ་རྩེ་གིས་དེ་ལས་ཏེ་ཐང་རྩེ་གཡུ་འབྲུག་ལུ་དེ་ལས་ཏེ་སྤྲོད་ཅི་ཟེར་མི་ཡི་གུ་འདི། ཏེ་ཐང་རྩེ་གཡུ་འབྲུག་གིས་ད་དེ་ལས་ཏེ་ཤན་པ་རྨེ་རུ་རྩེ་གཉིས་འདི་གིས་དེ་ལས་ཏེ་སེང་ལྕམ་འབྲུག་མོ་གི་ཡི་གུ་ནང་ལུ་ག་བྲིས་དོ་བཟུམ་སྦེ་དེ་ལས་ཏེ་རྒྱལཔོ་གུར་དཀར་ལུ་ཡང་གནང་བ་ཞུ་ཞིནམ་ཏེ་དེ་གི་སྐབས་ལུ་རྒྱལཔོ་གུར་དཀར་གྱི་ཕྱག་མཛོད་ཀྱི་ལྡེ་མིག་བདག་འཛིན་འབད་མི་འདི་བ་དུར་ཁྱུང་ལ་སྨུག་པོ་ཟེར་མི་འདི་ཨིན་ཟེར་མས་ཁོ། ཏེ་གནམ་མེད་ས་མེད་གུར་དཀར་རྒྱལ་པོའི་གི་འོས་ཆོས་མི་ཆོས་ཨིན་པས། ད་ཨ་ནི་ཁོ་ལུ་གནང་བ་ཞུ་ཞིནམ་ད་ཨ་ནི་རྒྱལ་པོ་གུར་དཀར་གྱི་བང་མཛོད་ནང་ལས་ཏེ་ཅིག་དགོ་ནི་གི་ཅ་ལ་འདི་ཚུ་བཏོན། ད་དེ་ལས་ཏེ་ལཱ་འབད་མི་གི་མི་འདི་ཚུ་དང་རྟ་ཨིན་རུང་ཨ་ནི་འདི་ཚུ་ག་ར་གི་དེ་ལས་ཏེ་བདག་འཛིན་འབད་མི་སྦེ་དོ་རུང་ཧོར་གྱི་བ་དུར་ཁོང་གི་འོག་ལས་བ་དུར་ཀླུ་རྩེ་ནོར་བུ་ཟེར་མི་འདི་དང་བ་དུར་བཙན་སྐྱེས་དར་པོ་ཟེར་མི་གཉིས་ད་ཨ་ནི་ཕི་ནང་གི་ལག་ཞབས་བཟུམ་སྦེ་ཁོང་གཉིས་ལུ་བཀའ་གནང་སྟེ་གི་སྦེ་འབད་ཞིནམ་ད་ཁོང་གཉིས་ཀྱིས་ནཱ་ལས་ཕར་ཨ་ནི་ཚུ་ཅ་ལ་ཆ་ཚང་ད་ག་བསྐྱལ་ག་ཅི་ག་བསྐྱལ་ནི་ཨིན་རུང་ད་སེང་ལྕམ་གྱི་སྐུ་མདུན་ལུ་བསྐྱལ་ཏེ་གི་སྦེ་གཟིགས་ཕུལ་ཕུལ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཅ་ལ་འདི་ཚུ་ག་ར་གྲ་སྒྲིག་ཚུད་འབད་ཞིནམ་ཏེ་ང་བཅས་གནམ་ལོ་བཟུམ་ཅིག་འབད་བ་ཅིན་གནམ་ལོ་ཆུ་ཕོ་ཨིན་ཟེར་སླབ་མས། གནམ་ལོ་ཆུ་ཕོ་ཁྱི་ལོ་ཨ་ནི་གི་སྤྱི་ཟླ་ཐ་ཆུང་གི་ཏེ་ཟླ་བ་ཡར་གྱི་ཚེས་8ལུ་དེ་ལས་ཏེ་སེང་ལྕམ་འབྲུག་མོ་མོ་ར་དང་དེ་ལས་ཏེ་ཕྱག་ཞུ་མི་གི་མི་བཞི། དེ་ལས་ཏེ་ད་དོ་རུང་ཧོར་གྱི་བུམོ་ཏེ་མོ་དང་གཅིག་ཁར་ཡོད་མི་གི་ཏེ་མོ་གི་ཆ་རོགས་ཡོད་ཟེར་མས། ཧོར་གྱི་བུམོ་གཅེས་མ་དར་སྒྲོན་ཟེར་མི་འདི་དང་མཛངས་མ་གཡུ་སྒྲོན་ཟེར་གཉིས་ཡོད་ཟེར་མས། ཨ་ནི་ཁོང་གཉིས་ཀྱིས་དེ་ལས་དམག་དཔོན་ཐང་རྩེ་གཡུ་འབྲུག་དང་དེ་ལས་ཏེ་ཤན་པ་འཁོར་དང་བཅས་པ་སྦེ་ད་ཨ་ནི་གི་ས་གོ་འདི་ནང་ལུ་ སོང་ཡི་ཟེར་ཨིན་པས་ལགས། ཏེ་རིམ་པ་བཞིན་དུ་སྦེ་དེ་ལས་ཏེ་ཨ་ནི་རྒྱ་ཚ་གི་དེ་ལས་ཏེ་གདུང་ཧེ་མ་ཡོད་ས་འདི་ནང་ལུ་བྱོན། དང་པ་ཏེ་ཨ་ནི་ནང་ལས་དང་པ་ར་ཨ་ནི་རྒྱ་ཚ་གི་གདུང་ཧེ་མ་ཡོད་མི་འདི་བཤིག། དེ་ནང་ལས་ལྷག་འཕྲོ་ར་མེདཔ་བཟོ། དེ་ལས་དེ་ནང་ལས་སྤོ་འབག་སྦེ་བྱོན་ཏེ་དེ་ནང་ལས་བྱོན་བྱོན་པའི་གི་དེ་ལས་ཏེ་རིང་བསྲེལ་ཞུན་ཐིགས་ད་ཨ་ནི་འདི་ཚུ་འདུག་ཟེར་ཨིན་པས་ལགས། སྐུ་གདུང་ལས་བྱོན་མི་གི་ད་འདི་ཚུ་ག་ར་ལྷག་འཕྲོ་མ་བཞག་པར་ཏེ་ད་ནཱ་སྤུར་ཏེ་གི་སྦེ་དེ་ལས་ཏེ་སེང་ལྕམ་མོ་ར་གིས་དེ་ལས་ཏེ་བསྣམས་བྱོན་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཚེས་13ལངམ་ད་ལུ་ད་དེ་ལས་ཏེ་ཨ་ནི་གི་ས་ག་ཏེ་སྡོད་ས་ཨ་ནི་སྐུ་གདུང་འདི་བཞེངས་ནི་གི་མཆོད་རྟེན་འདི་ས་ལེགས་ཤོམ་བྱང་གི་ཁ་ཐུག་ལུ་ད་ཨ་ནི་ནང་ལུ་ས་ག་ཏེ་དྲག་ག། དེ་ལས་ཏེ་དང་པ་ར་སེང་ལྕམ་མོ་ར་གིས་དེ་ལས་ཨ་ནི་འདི་ཚུ་བལྟ། དེ་ལས་ཏེ་ས་བླང་འབད། དེ་ལས་ཨ་ནི་འབད་བའི་སྐབས་ལུ་དེ་ལས་ཏེ་རོགས་ས་ཡི་བདག་པོ་དེ་ལས་ས་བདག་ཀླུ་གཉན་འདི་ཚུ་ལས་ས་ཚུ་ལེནམ་ད་ཁོང་ལུ་དེ་གི་ཚབ་བཟུམ་སྦེ་དེ་ལས་ཏེ་ཀླུ་ཡི་བུམ་གཏེར་དེ་ལས་ས་ཆུ་བུམ་གཏེར་འདི་ཚུ་ཨ་ནི་སྦེ་བཙུགས། དེ་ལས་དེ་ནང་ལུ་ཏེ་ཀླུ་འདི་ཚུ་ལུ་ཀླུ་གཞས་འདི་ཚུ་བཏང་། བསང་མཆོད་འདི་ཚུ་བཏང་། དེ་ལས་རིམ་པ་བཞིན་དུ་དེ་ལས་འབད་དེ་རྩིགཔ་འཇམ་གྱི་འབད་ནི་གི་དོན་དག་ལུ་ས་དང་ལྟོ་འཕྱེ་གི་ཐིག་འདི་ཚུ་རྐྱབ། དེ་ལས་ཏེ་ས་བརྐོ་རྩིག་པའི་འཇམ་བཙུགས། དེ་ལས་ཨ་ནི་སྦེ་རིམ་པ་བཞིན་དུ་ཏེ་མཆོད་རྟེན་འདི་སྦོམ་ཤོས་འདི་དེ་ལས་ཏེ་ཕར་དང་ཚུར་དེ་ལས་ཏེ་ཕོ་འདོམ་18ཨིན་ཟེར་མས། ཕོ་འདོམ་8ཨིན་མས་ལགས། འདོམ་8། དེ་དང་བསྟུན་ཏེ་སྦེ་གི་རྒྱ་ཚད་ཨ་ནི་དང་མཐུན་སྦེ་ཏེ་མཆོད་རྟེན་ཅིག་བཞེངས་ཡི་ཟེར་ཨིན་པས་ལགས། ད་དེ་ནང་ལུ་མཆོད་རྟེན་གྱི་ཏེ་གཟུངས་འདི་ཚུ་རེ་རེ་བཞིན་དུ་ནཱ་ལས་མར་ཞུ་དགོཔ་མིན་འདུག་ལགས། ད་དེ་ནང་བཙུགས་དགོ་མི་གི་རིགས་འདི་ཚུ་ག་ར་བཙུགས། ད་དམིགས་བསལ་སྦེ་ག་ཅི་སྦེ་ཟེར་བ་ཅིན་ད་ཨ་ནི་ང་བཅས་ར་སྲིན་ནེམ་རྐྱབ་སྦེ་ཏེ་མཆོད་རྟེན་འདི་ཚུ་བཞེངས་ནི་ཡོདཔ་སྨོ་ལགས། ད་ཨ་ནི་བཞེངསམ་ད་ཏེ་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་དང་བསྟུན་ཞིནམ་ལས་སྣུམ་འཁོར་ལམ་འདི་ཚུ་བསལ། ཁྱིམ་འདི་ཚུ་རྐྱབ། ག་ཅི་ག་ཅི་འབདཝ་ད་ལུ་དེ་ལས་ཏེ་སྟབས་མ་བདེ་བ་ཅིན་དེ་ལས་ཏེ་ཡར་གུ་ལས་ཚར་ཅིག་ཞུ་ཡི་ལགས་ང་། མཆོད་རྟེན་འདི་ཚུ་ཕར་སྤོ་བཀལ་ཚུར་སྤོ་བཀལ་ད་མེད་པ་ལགས། དེ་མ་ཉིནམ་ཞབས་ཏོག་ཞུ་གེ་ཕྱག་ཞུ་གེ་ཟེར་བ་ཅིན་སྲིད་འཛིན་ལས་ཁུངས་ཀྱིས་གནང་བ་ར་གནང་མི་བཏུབ་པས་སྨོ་ལགས། ཕུ་ཡར་མེན་ལོ་རྡོ་མར་མེན་ལོ་ཟེར་མི་བཏུབ་ལོ་ག་ཅི་ལོ་ཟེར། ད་མི་བཏུབ་དེ་ཟེར་མནོ་བ་ཅིན་འདི་ཏེ་སྣུམ་འཁོར་གྱི་ལམ་འོང་ཁྱིམ་རྐྱབ་ནི་སྦེ་ང་ལས་མཆོད་རྟེན་དགོ་མི་ཐོབ་མས་ལགས། ཡར་ཡར་སྤོ་བཀལ་མར་མར་སྤོ་བཀལ་སྦེ་ད་ཨ་ནི་བཟུམ་ལེ་ཤ་འབདཝ་ཨིན་མས། ད་ཨ་ནི་དགེ་བ་གི་དོན་དག་ལུ་བཞེངས་བཞེངས་པའི་མཆོད་རྟེན་འདི་འབད་བ་ཅིན་ཏེ་ག་ཏེ་བཞེངས་ད་རུང་བཏུབ་པས་ལགས། རང་དགེ་བ་ཐོབ་ནི་གི་དོན་དག་ལུ། དེ་མེན་པར་ཨ་ནི་རྒྱལ་ཁབ་ལུ་གནོད་མི་གི་ནག་པོ་བདུད་ཀྱི་རིགས། དེ་ལས་འདི་དང་བསྟུན་པའི་གི་དེ་ལས་རྒྱལ་ཁབ་ཀྱི་དོན་དག་ལུ་རྒྱལ་ཁབ་ལུ་གནོད་མི་གི་མི་འདི་ཚུ་ཟིལ་གྱིས་གནོན་ནི་གི་དོན་དག་ལུ་ཁ་གནོན་འབད་ནི་གི་དོན་དག་ལུ་ད་ཨ་ནི་ཁོང་གི་མིང་དང་དེ་ལས་ཨ་ནི་ཚུ་བྲིས་ཞིནམ་ལས་མར་འོག་ལུ་མནན་ཏེ་གི་སྦེ་སྲིན་ནེམ་རྐྱབ་སྟེ་གི་ཁ་ལུ་མཆོད་རྟེན་བཞེངས་མི་གི་སྲོལ་ཡོད་པ་ལགས། ཨ་ནི་འདི་ཚུ་གི་མཆོད་རྟེན་འདི་སྤོ་བཀལ་བ་ཅིན་དེ་ར་རྒྱལ་ཁབ་ནང་ལུ་ནད་ཡམས་མུ་གེ་དེ་ལས་ཏེ་ས་རུད་ཆུ་རུད་ད་ཨ་ནི་བཟུམ་སྟབས་མ་བདེཝ་ལེ་ཤ་ཐོན་ནི་ཉེན་ཁ་ཡོད། ད་ཨ་ནི་འདི་ཚུ་ཡང་ང་བཅས་ར་གིས་ཐུགས་ཁར་བསྣམ་དགོ་ནི་མས། ད་ད་ལྟོ་ཨ་ནཱ་སེང་ལྕམ་འདི་གིས་དེ་ལས་ཏེ་མཆོད་རྟེན་འདི་བཞེངས་མི་གི་སྐབས་ལུ་ཏེ་ཨ་ནི་མཆོད་རྟེན་འདི་གི་འོག་ལུ་དེ་ལས་ཏེ་ནག་པོ་བདུད་ཀྱི་རིགས་དེ་ལས་ཏེ་ད་ལྟོ་གཙོ་བོ་འདི་ཧོར་གུར་དཀར་གྱིས་གཙོས་པའི་གི་ད་ཨ་ནི་ནང་ལུ་བདུད་ཀྱི་རིགས་ལེ་ཤ་འདུག། ཨ་ནི་ཚུ་ཐལ་བར་བརླག་ནི་གི་དོན་དག་ལུ་དེ་ལས་ཏེ་ཁོང་ཆ་ཁྱབ་ཀྱིས་དེ་ལས་ཏེ་མཆོད་རྟེན་གྱི་སྲོག་ཤིང་གི་འོག་ལུ་དེ་ལས་ཏེ་དུག་གི་ཤོག་གུ་ཁ་ལུ་དེ་ལས་ཏེ་མི་བསད་བསད་པའི་གི་གྱི་ཅུང་གིས་བསད་བསད་པའི་གི་ཁྲག་གི་ཡི་གུ་གིས་བྲིས། ཨ་ནི་ཁོང་ཆ་ཁྱབ་ཀྱི་མིང་དང་ཨ་ནི་འདི་ཚུ་ག་ར་བྲིས་སྦེ་འབད་ཞིནམ་དེ་ལས་ཏེ་འདི་ཚུ་འོག་ལུ་མནན། དེ་ལས་ལྟག་ལས་མར་ལུ་གོ་མཚོན་དང་ཨ་ནི་ཚུ་གིས་མནན་འབད་ཞིནམ་དེ་ལས་ཏེ་སྲིན་མནན་འབད་དགོ་མི་གི་རིགས་འདི་ཚུ་ག་ར་འབད་སྦེ་དེ་ལས་ཏེ་ཨ་ནི་དེ་ནི་འདི་མཆོད་རྟེན་འདི་ཚུ་ཏེ་ཨ་ནི་ལུ་དེ་ལས་ཏེ་ཨ་ནི་སྦེ་བཞེངས་ཅི་ཟེར་མས། མཆོད་བཞེངས་མཆོད་རྟེན་འདི་དེ་ལས་ཏེ་གནམ་མེད་ས་མེད་མཐོང་ཚད་ཆེ་དྲགས་སྒོ་བཞི་གྲུ་བཞི་སྒོ་བཞི་དེ་ལས་རྟ་བབས་དང་བཅས་པ་སྦེ་ལེགས་ཤོམ་སྦེ་གྲུབ་སོངམ་ད་ལུ་དེ་ལས་ཏེ་ད་མཆོད་རྟེན་གྱི་རབ་གནས་འདི་སེང་ལྕམ་མོ་ར་གིས་ར་དེ་ལས་ཏེ་གནང་ཡི་ཟེར་ཨིན་པས་ལགས། རབ་གནས་མོ་ར་གིས་ར་གནང་སྦེ་དེ་ནང་ལུ་སྨོན་ལམ་ལས་དཀར་པོ་ལྷ་ཡི་གི་བསྟན་པ་དེ་ལས་གོང་ནས་གོང་དུ་འཕེལ། བཀྲ་ཤིས་དང་བདེ་ལེགས་ཀྱི་དཔལ་འདི་ཚུ་བྱུང་། དེ་ལས་ཏེ་ནག་པོ་བདུད་ཀྱི་སྡེ་ཨ་ནི་འདི་ཚུ་ནམ་ཡང་འཇིག་རྟེན་ནང་ལུ་ཁ་མི་གཏང་ནི་གི་དེ་ལས་ཏེ་སྨོན་ལམ་འདི་ཚུ་ལེགས་ཤོམ་སྦེ་དེ་ལས་བཏབ་ཅི་ཟེར་ཨིན་པས་ལགས། ད་ཨ་ནི་སྦེ་འབད་ཞིནམ་ཏེ་ག་ར་མཇུག་བསྡུ་སྦེ་འབད་ཞིནམ་དེ་ལས་ཏེ་ལོག་སྟེ་གི་སྦེ་དེ་ལས་ཏེ་མོ་རའི་གི་ཕོ་བྲང་ནང་ལུ་ཏེ་དེ་སྦེ་ཕེབས་ཅི་ཟེར་མས། ཉིནམ་གཅིག་ནང་གི་ལོ་རྒྱུས་མེན་མས་ལགས། ད་ཡུན་རིངམོ་སྦེ་མཆོད་རྟེན་བཞེངས་ཏེ་ལོ་རྒྱུས་མས། ག་ར་ཚར་སོངམ་ད་ལུ་ད་དེ་ལས་ཏེ་དེ་གི་ལོ་རྒྱུས་འདི་ཚུ་དེ་ལས་ཏེ་ཤན་པ་རྨེ་རུ་རྩེ་དང་ཐང་རྩེ་གཡུ་འབྲུག་ བརྒྱུད་དེ་གི་སྦེ་རྒྱལཔོ་གུར་དཀར་ལུ་དེ་གི་སྙན་འབུལ་འདི་ཚུ་དེ་ལས་རིམ་པ་བཞིན་དུ་ཞུཝ་ད་ལུ་ཏེ་རྒྱལཔོ་གུར་དཀར་འདི་དེ་ལས་ཏེ་སུ་ཨིན་ཟེར་མི་རྒྱལཔོ་གུར་དཀར་གྱིས་ཡ་ཟེར། ད་ད་འབདན་ངེ་གི་ཁ་ཐུག་ལས་མོ་རའི་གི་ཞུ་བ་ལྟར་དུ་སྦེ་རྒྱུ་ནོར་ལོངས་སྤྱོད་འདི་ཚུ་ཕངས་སེམས་མེད་པར་མི་འདི་ཚུ་མ་བཏུབ་བཏུབ་སྦེ་བཏང་སྟེ་གི་སྦེ་ཏེ་མོ་རའི་གི་བསམ་པའི་གི་དོན་དག་འདི་དེ་ལས་འགྲུབ་ཚུགས་ཅི་སྨ་རེ་ཟེར། ད་ང་རྒྱལཔོ་ཨིན། ང་ངེ་གི་མནོ་བའི་དོན་དག་ཅིག་འགྲུབ་ནི་ཡོད། ད་ཨ་ནི་འདི་ཨིན་ཅི་མིན་ཅི་ར་འགྲུབ་ར་འགྲུབ་དགོཔ་ཨིན་སྨ་རེ་ཟེར། ད་ཨ་ནི་ངེ་གི་མནོ་བའི་མོ་གི་མནོ་བའི་དོན་དག་འདི་འགྲུབ་ནི་འདི་ཁྱེད་གཉིས་བརྒྱུད་དེ་གི་སྦེ་ང་ལུ་ཞུ་བ་ཕུལ་ཏེ་གི་སྦེ་དེ་ལས་འགྲུབ་ཚུགས་ཅི་ཟེར། ད་ང་གིས་ངེ་གི་མནོ་བའི་དོན་འགྲུབ་ནི་འདི་ཁྱེད་ར་གཉིས་བརྒྱུད་དེ་གི་སྦེ་ཁྱེད་གཉིས་ཆ་ཨིན་ཅི་མིན་ཅི་འགྲུབ་ཚུགསཔ་སྦེ་ར་འགྲུབ་དགོ་སྨ་རེ་ཟེར། དེ་མེན་པ་ཅིན་ཁྱེད་གཉིས་ང་ཁྲིམས་ཁར་བཀལ་ནི་ཨིན་སྨ་རེ་ཟེར། ཁྲིམས་གཏམ་ཐག་ཆོད་ཨིན་ཟེར། ཧོར་གུར་རྒྱལཔོ་འདི་ཨ་ནི་སྦེ་བཀའ་གནངམ་ད་ལུ་ཤན་པ་རྨེ་རུ་རྩེ་གིས་དེ་ལས་ལགས་སོ་ཟེར་ཏེ་ཞུ་ཡི་ཟེར་མས། ད་ཨིན་རུང་ར་གསལ་ཏེ་ཞུ་ནི་ཡོད་ཟེར། ད་རྒྱལཔོ་གིས་ང་བཅས་ལུ་བཀའ་གནང་། ང་བཅས་ཀྱིས་ཕར་སེང་ལྕམ་ལུ་རྒྱལ་པོའི་གི་བཀའ་འདི་བཅོལ་སྡོདཔ་ད་ལུ་དེ་ལས་འདི་འགྲུབ་ཚུགས་ཚུགས་འདྲཝ་ཅིག་མིན་འདུག་ཟེར། ད་ཨ་ནི་འབད་ནི་འདི་གིས་མོ་མ་བཏབ་ལས་བདེན་མཐོང་མས། ད་མ་ང་བཅས་གཉིས་ཏེ་རྒྱལ་པོའི་གི་ཁྲིམས་འདི་ཕོགཔ་འདི་ཉེས་འདི་ནང་ཨིན་པས་ཟེར། ད་དེ་འོ་འདི་རྒྱལཔོ་ཁྱོད་ར་ར་དེ་ལས་འདི་དེ་གི་ཐུགས་ཀྱི་རེ་བ་འདི་འགྲུབ་ནི་གི་དོན་དག་ལུ་ད་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་ཅིག་ལུ་ད་ང་བཅས་ར་གི་ལཱ་དང་བྱ་བ་གལ་ཆེན་གྱི་དུས་ཚོད་ནང་ཨིན་པས། དེ་འབད་ནི་འདི་གིས་རྒྱལཔོ་ཁྱོད་ར་ན་བཟའ་དང་གཟབ་སྤྲོས་འདི་ཚུ་མ་བཏུབ་བཏུབ་སྦེ་སྒྲིག་ཞིནམ་ལས་རྒྱན་ཆ་ལུགས་འདི་ཚུ་མ་བཏུབ་བཏུབ་སྦེ་རྒྱལ་པོའི་གི་ལུགས་སྦེ་ར་བརྒྱན། དེ་ལས་འདི་དེ་དང་གཅིག་ཁར་ལུ་ཨམ་སྲུ་གི་རིགས་འདི་ཨམ་སྲུ་འདི་ཚུ་ལུ་དགོ་ནི་འདི་ག་ཅི་སྨོ་ཟེར་བ་ཅིན་རྒྱུ་ནོར་ལོངས་སྤྱོད་དང་གསེར་དང་དངུལ་གཡུ་བྱུ་རུ་འདི་ཨིན་ཟེར་མས། དེ་ལས་གཏམ་སྙན་གྲགས་འདི་ཨིན་ཟེར་སླབ་མས། ཁོང་ཨ་ནི་འདི་ལུ་དགའ་ཟེར་སླབ་མས། ཏེ་ཨ་ནི་འདི་ལུ་དེ་འབད་ནི་འདི་གིས་ཁོང་གི་མིག་ཏོ་ཁར་མཛེས་སེམས་ཁ་ལུ་བོ་བའི་གི་རྣམ་འགྱུར་འདི་རྒྱལཔོ་ཁྱོད་ར་གིས་ག་དེ་དྲག་དྲག་སྟོན། དེ་ལས་དེ་བཟུམ་སྦེ་ཁོང་རའི་གི་སེམས་ཁ་ལུ་དགོ་མི་གི་རྒྱུ་ནོར་ལོངས་སྤྱོད་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་བསྣམས་བྱོན་སྦེ་འབད་བ་ཅིན་དེ་ལས་འདི་རྒྱལཔོ་ཁྱོད་ར་བྱོན་པ་ཅིན་མི་དང་ངོ་སོ་སླབ་པའི་རྒྱལཔོ་ཁྱོད་ར་གི་ངོ་གིས་སྦེ་ཏེ་ཨ་ནི་སྦེ་བྱོན་པ་ཅིན་དེ་ལས་འདི་ཕན་ཐོགས་ར་ཐོགས་ཟེར། ད་ཨ་ནི་གི་སྐབས་ལུ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་མི་ཤུལ་ཏེ་འགྲོས་ཀྱིས་འགྲོས་ཀྱིས་བཏང་སྟེ་གི་སྦེ་དེ་ལས་འདི་སེང་ལྕམ་འདི་སེམས་འགྱུར་ཏེ་གི་སྦེ་རྒྱལཔོ་ཁྱོད་ར་གི་བཙུནམོ་སྦེ་འབད་ཚུགས་པའི་གི་དེ་ལས་གོ་སྐབས་འདི་སྲིད་ར་སྲིད་ཟེར། ཏེ་དེ་གི་སྐབས་ལུ་ཏེ་ཞབས་ཕྱི་སྦེ་ཕྱག་ཞུ་དགོ་པ་ཅིན་ཏེ་ང་བཅས་གཉིས་ཀྱིས་སྦེ་དེ་ལས་ཕྱག་ཞུ་གེ་ཟེར། ད་ཨ་ནི་སྦེ་ཤན་པ་རྨེ་རུ་རྩེ་འདི་གིས་ལོ་རྒྱུས་འདི་ཚུ་ཞུཝ་ད་ལུ་ཏེ་དེ་གི་སྐབས་ལུ་ཏེ་རྒྱལཔོ་གུར་དཀར་འདི་རྒྱལཔོ་འབད་ནི་འདི་གིས་དེ་ལས་འདི་ག་ཐོབ་སྦེ་མཛད་པ་མི་བཏུབ་པས་སྨོ་ལགས། ད་དེ་ལས་འདི་སེང་ལྕམ་འབད་ས་ལུ་ག་ཐོབ་སྦེ་འགྱོ་བ་ཏེ་དེ་སྦེ་མི་བཏུབ་ནི་འདི་གིས་ཁོ་ཡང་ག་དེ་སྦེ་དེ་ལས་འོག་ལུ་སྡོད་མི་ཚུ་གིས་བློན་པོ་འདི་ཚུ་དང་བ་དུར་ཤན་པ་འདི་ཚུ་གིས་ག་ཅི་སླབ་འོང་ག་ཟེར་མི་གི་དེ་ལས་འདི་ཐུགས་བཞེད་གནང་དགོ་པས། དེ་ལས་སྟོན་ཐོག་ཡར་མ་འགྱོ་འོག་ཐོག་ཕར་འོང་ཟེར། ཏེ་ལྟག་ལས་བཞུགས་མི་གི་རྒྱལཔོ་གིས་ག་མེད་གོ་མེད་ག་ཅི་ར་འབད་བ་ཅིན་ཏེ་འོག་ལུ་སྡོད་མི་གིས་ཡིད་ཆེས་མེདཔ་འགྱོཝ་མས། ཏེ་འོག་ལུ་སྡོད་མི་གིས་ཡིད་ཆེས་མེདཔ་འགྱོ་ཡི་ངང་ལས་ལྟག་ལས་བཀའ་གནང་རུང་འོག་ལས་ཉན་མ་བཏུབ་པས། ད་ཨ་ནི་སྦེ་འབད་གི་འདུག། དུས་ཚོད་ཨ་ནི་ཚུན་ཚོད་ནང་འཁོད་ལུ་མར་ལས་ཀྱི་སྣང་བ་མར་ལས་ཀྱི་ག་དེ་སྦེ་འབད་འོང་ག་ཟེར་གི་སྦེ་ད་ཨ་ནི་གི་ལོ་རྒྱུས་ཐོན་མ་ཚུགས་པར་སྡོད་ནི་འདི་དེ་ཚེ་ད་ཧོར་གྱི་ཏེ་ཡོད་ན་མེད་ན་ཤན་པ་རྨེ་རུ་རྩེ་ཨིན་མས། ཤན་པ་རྨེ་རུ་རྩེ་གིས་ཏེ་ཨ་ནི་གི་གཏམ་ལོ་རྒྱུས་འདི་ཏེ་སྣང་བ་འདི་སླབ་པའི་སྒང་ལས་དེ་ལས་འདི་རྒྱལཔོ་གུར་དཀར་འདི་ཏེ་རྨ་བྱ་གི་རྣམ་ཅོ་ཁ་ལུ་འབྲུག་གི་སྒྲ་གོ་སྟེ་གོ་སྟེ་གི་སྦེ་འབད་ཞིནམ་གནམ་མེད་ས་མེད་ཐུགས་མཉེས་པའི་གི་རྣམ་འགྱུར་ཚུ་ཅིག་གདོང་གི་དགའ་འཛུམ་འདི་ཚུ་ར་བཞིན་གྱི་འཛུམ་མདངས་འདི་ཚུ་ར་མ་འདྲཝ་ཅིག་སྦེ་ཐོན་མི་ཤུལ་ཏེ་དེ་སྦེ་ལོག་བཀའ་གནང་ཡི་ཟེར་མས། ཡ་ང་བཅས་འབད་བ་ཅིན་ཏེ་ཨ་པ་ཟེར་སླབ་དོ་བཟུམ་ཅིག་མས། ད་ཐུགས་མཉེས་པའི་ལོ་རྒྱུས་མས། ཨིན་མས་ཟེར་སླབ་མས། མི་བཟང་གཉིས་ཟེར་ཁྱོད་ཕོ་བཟང་གཉིས། ཏེ་དེ་སྦེ་ཨིན་པ་ཅིན་ཁྱེད་གཉིས་སླབ་མི་གི་བློ་འདི་དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ང་བཅས་སྤུན་གསུམ་ད་ལྟོ་ར་འགྱོ་ནི་ཟེར། དེ་ཞུ་ནི་ར་ཡར་བཞེངས་ཤིག་ཟེར་ཨིན་པས་ལགས། དོ་རུང་ཐབས་ཐོབ་བཏང་སྟེ་གི་སྦེ་དོ་རུང་ཤན་པ་རྨེ་རུ་རྩེ་གིས་དེ་སྦེ་མི་བཏུབ་ལགས་ཟེར་ཞུ་ཡི་ཟེར་མས། ཁྱོད་རྒྱལཔོ་ཨིན་པས། ང་བཅས་ཧོར་གྱི་དཔོན་གཉིས་ཨིན་པས། ང་བཅས་གསུམ་ཧའུ་ཀྲང་ཀྲ་སྦེ་ཧའུ་རི་རི་སྦེ་དེ་སྦེ་འགྱོ་བ་ཅིན་ག་ཏེ་ཐལ་ནི་ཟེར། དེ་སྦེ་རེ་ཞིག་མི་ཐལ་ཟེར། དེ་འོ་འདི་རྒྱལཔོ་ཁྱོད་ར་རྒྱལ་པོའི་གི་ལུགས་ཀྱི་དེ་ལས་འདི་གཞུང་འབྲེལ་གྱི་ན་བཟའ་འདི་ཚུ་མ་བཏུབ་བཏུབ་སྦེ་བཞེས་ཟེར། ཏེ་ང་བཅས་གཉིས་ང་བཅས་ར་གི་ཐོབ་ཐང་གོ་ས་དང་བསྟུན་བསྟུན་པའི་གི་ན་བཟའ་གོ་ལ་འདི་ཚུ་མ་བཏུབ་བཏུབ་སྦེ་ ཕུན་སུམ་ཚོགས་ཏོག་ཏོ་གཟི་བརྗིད་ཆེ་ཏོག་ཏོ་སྦེ་དེ་ལས་དེ་སྦེ་གྱོན། དེ་ལས་དེ་ནང་ལུ་དགོ་མི་གི་དེ་ལས་ཏེ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་དེ་ལས་ཨ་ནི་སྦེ་བསྣམས་བྱོན་པ་ཅིན་མི་དྲག་ག་ཟེར་ཨ་ནི་སྦེ་ཞུཝ་ད་ལུ་ཏེ་རྒྱལཔོ་འདི་གིས་གསུངས་ཡི་ཟེར་མས། གུར་དཀར་རྒྱལཔོ་འདི་གིས་ཡ་ཨིན་ཨིན། ཤན་པ་ཁྱོད་ཀྱིས་སླབ་མི་འདི་བདེན་ར་བདེན། འཇིག་རྟེན་གྱི་དཔེ་ལྟར་སླབ་ནི་ཡོད་ཟེར་མས། མེ་ཏོག་གོས་ཀྱིས་བྱུག་ཟེར། མི་བཟའ་གོས་ཀྱིས་བརྒྱན་ཟེར། བུད་མེད་རྒྱན་གྱིས་འགུག་ཟེར། ཨམ་སྲུ་འདི་ཚུ་གི་སེམས་འདི་རྒྱན་ཆ་གཡུ་བྱུ་རུ་མུ་ཏིག་གིས་བཀུག་དགོ་ཟེར་སླབ་ནི་ཡོད་ཟེར། འཁོར་བ་ཟས་ཀྱིས་སྐྱོང་ཟེར། རང་གི་འཁོར་དང་འབངས་མི་སེར་འདི་ཚུ་ཟས་ཀྱིས་བསྐྱང་ཟེར་སླབ་ནི་ཡོད། ཁྱོད་སླབ་མི་འདི་བདེན་ར་བདེན་ཟེར། ཏེ་དེ་ལེགས་ཤོམ་ཨིན་མས་ཟེར་ཞིནམ་ཏེ་ད་དེ་ལས་འབདན་ཏེ་བཀའ་གནང་ཡི་ཞིནམ་ཏེ་འོག་ལས་མར་སྡོད་མི་ཚུ་ལུ་ཏེ་འཛམ་བུ་གླིང་ནང་ལུ་འགྲན་ཟླ་དང་འབད་མ་ཚུགས་མི་གི་རིན་པོ་ཆེ་གི་རིན་ཐང་དང་བྲལ་བའི་གི་རྒྱན་དང་གོས་ཕུན་སུམ་ཚོགས་ཚོགས་འདི་ཚུ་རྒྱལཔོ་གུར་དཀར་ཁོ་ར་གིས་བཞེས། དེ་ལས་ཏེ་བུད་མེད་ཀྱི་རིགས་ཨམ་སྲུ་འདི་ཚུ་གི་རིགས་འདི་ཚུ་སེམས་འཕྲོག་ཚུགས་པའི་གི་དེ་ལས་ནོར་བུ་ཨིནྡྲ་ནཱི་ལ་ཡི་དོ་ཤལ་ཟེར། ཨོལ་ལྐོག་ཁར་བཏགས་ནི་ཨིན་མས་ལགས། ཨོལ་ལྐོག་ཁ་ལས་མར་ལྟེ་བ་ཁ་ཚུན་ཚོད་ལྷོད་པའི་གི་རྒྱན་ཆ་འདི་ལུ་དོ་ཤལ་ཟེར་སླབ་མས། ད་ཨ་ནི་རྒྱུ་ནོར་བུ་ཨིནྡྲ་ནཱི་ལ་ལས་གྲུབ་པའི་གི་དོ་ཤལ། དེ་ལས་ཏེ་གསེར་དངུལ་གཡུ་བྱུ་རུ་མུ་ཏིག་མུ་མེན་ཨ་ནི་འདི་ཚུ་ལས་གྲུབ་པའི་གི་དེ་ལས་ཏེ་བྱུ་རུ་ག་ཅི་ལོ་བྱུ་རུ་ཨ་ནི་ཚུ་ལས་གྲུབ་པའི་གི་དེ་ལས་ཏེ་མཛུབ་དཀྱི་ག་ཅི་བཟུམ་ཏེ་ཨ་ནི་བཟུམ་གྱི་རྒྱན་ཆ་འདྲ་མ་འདྲ་འདི་ཚུ་དེ་ལས་ཏེ་བསྣམས་བྱོན་སྦེ་འབད་ཞིནམ་གོང་ར་དཔོན་གསུམ་ཕྱག་ཞུ་མི་དེ་དང་བཅས་པ་སྦེ་ཏེ་བྱོན་ཡི་ཟེར་མས། དེ་ལས་ཏེ་ཟེར་དེ་ལས་ཏེ་ཆིབས་ཁ་ཆིབས་ཏེ་གི་མེན་མེན་པར་རྐང་ཐང་སྦེ་བྱོན་ཡི་ཟེར་མས། ང་བཅས་བཟུམ་ཅིག་འབད་བ་ཅིན་རྐང་ཐང་སྦེ་ད་ཨ་ནི་སེང་ལྕམ་གྱི་ཕོ་བྲང་གི་ཁ་ཐུག་ལུ་བྱོན་ཡི་ཟེར་མས། ད་ཨ་ནཱ་ལས་ཏེ་གུར་དཀར་རྒྱལ་པོའི་གི་ཕོ་བྲང་འདི་ལས་སེང་ལྕམ་གྱི་ཕོ་བྲང་འདི་གི་ཁ་ཐུག་ལུ་བྱོན་མི་གི་སྐབས་སུ་ལུ་སྤང་དང་ནགས་ཚལ་མ་འདྲཝ་དགའ་ཏོག་ཏོ་སྦེ་ཡོད་ཟེར་ཨིན་པས་ལགས། སྤང་ཧོ་ཤུ་ཡོད་ཟེར་སྦེ། ད་ཨ་ནི་སྦེ་བྱོན་ད་ལུ་སྤང་གི་སྦུག་ལུ་དེ་ལས་ཏེ་ཆུ་མཚོ་ད་ཨ་ནི་བཟུམ་སྦེ་ཆུ་ཧོ་སི་སི་དྭངས་འཕྲོས་འཕྲོས་སྦེ་ཨ་ནི་བཟུམ་ཏེ་ཡར་ལུ་འཁྱིལ་ཡར་ལུ་ཡར་ལས་མར་འབབ་ཨ་ནི་སྦེ་ཡོད་འདུག་ཟེར་སླབ་མས། ཏེ་ར་དེ་གི་མཐའ་སྐོར་དེ་གི་སྦེ་ཏེ་ཤིང་ཏང་མི་གི་མེ་ཏོག་འདི་ཚུ་ཡང་དེ་ལས་ཏེ་དེ་དང་བསྟུན་ཏེ་སྦེ་གི་མེ་ཏོག་མ་འདྲཝ་མ་འདྲཝ་སྦེ་དཀརཔོ་དམརཔོ་ཨ་ནི་སྦེ་འདུག་ཟེར་ཨིན་པས་ལགས། ད་དེ་ལས་ཏེ་རྩྭ་དང་ཤིང་དང་ནགས་ཚལ་གྱི་སྦུག་ལས་ཕར་སྦེ་རིམ་པ་བཞིན་དུ་གི་སྦེ་ད་ཨ་ནི་སྦེ་ཏེ་ཡོད་སའི་གི་ས་གོ་ཉམས་དགའ་ཏོག་ཏོ་ཅིག་འདུག་ཟེར་ཨིན་པས་ལགས། ད་ཨ་ནི་གི་ནང་ལུ་ལྷོདཔ་ད་ལུ་སྐྱེད་མོས་ཚལ་བཟུམ་ཅིག་ཨིན་དོ་མས། ཏེ་ཆུ་གཅིག་གི་སྦོ་ལོགས་ཁ་ལུ་དེ་ལས་ཏེ་རྡོ་ལེབ་དཀརཔོ་ཟླཝ་བཟུམ་ཅིག་ཏེ་དགའ་ཏོག་ཏོ་ཅིག་འདུག་ཟེར་མས། ད་ཨ་ནི་ཁ་ལུ་དཔོན་གུར་དཀར་རྒྱལཔོ་འདི་ཁོ་ར་གིས་བཞུགས་སའི་གི་བཅའ་སྒྲིག་རྐྱབ་སྦེ་ད་ཨ་ནི་ཁ་ལུ་དེ་ལས་ཏེ་རྒྱལ་པོའི་གི་ཆས་སྦེ་དེ་ལས་ཏེ་གཟི་བརྗིད་ངོམ་སྟེ་གི་སྦེ་ད་ཨ་ནི་སྦེ་བཞུགས་ཅི་ཟེར་མས། ད་དེ་ལས་ཏེ་དཔོན་གུར་དཀར་རྒྱལཔོ་འདི་གིས་ཤན་པ་རྨེ་རུ་རྩེ་ལུ་བཀའ་དེ་སྦེ་གནང་ཡི་ཟེར་མས། ཡ་ཤན་པ་རྨེ་རུ་རྩེ་ཁྱོད་ཕར་སེང་ལྕམ་འབད་སར་སོང་ཞིན་ན་སྦེ་སེང་ལྕམ་འདི་ནཱ་འཁྱིད་ཤོག་ཟེར་ད་ཨ་ནི་སྦེ་བཀའ་གནངམ་ད་ལུ་ད་ཤན་པ་རྨེ་རུ་རྩེ་གིས་དེ་ལས་ཏེ་སེང་ལྕམ་གྱི་ཕོ་བྲང་ནང་སོང་ཞིན་ན་སྦེ་དེ་ལས་ཏེ་ལོ་རྒྱུས་འདི་ཚུ་ཞུ་བའི་སྐབས་སུ་ལུ་དེ་ལས་སེང་ལྕམ་འབྲུག་མོ་གིས་སླབ་ཡི་ཟེར་མས། ག་ཅི་གི་དོན་དག་ལུ་ཨིན་ན་སྨོ་ཟེར་ད་ཨ་ནི་སྦེ་གསུངམ་ད་ལུ་ཏེ་ཤན་པ་རྨེ་རུ་རྩེ་གིས་དེ་ལས་ཏེ་ལན་འདི་དེ་སྦེ་ཞུ་ཡི་ཟེར་མས། ད་དོན་དག་ག་ནི་མེད། དཔོན་གུར་དཀར་རྒྱལཔོ་འདི་ཁམས་སངས་ལུ་བྱོན་བྱོནམ་ཨིན་ཟེར། དེ་ལས་ཁམས་སངས་ལུ་བྱོན་པའི་ཞོར་ཁ་ལུ་ཁྱོད་དང་ཚར་གཅིག་ཕྱད་དགོ་པས་ཟེར་ཨིན་པས། གཞན་དོན་དག་ཁག་ཆེ་དྲགས་ཅིག་ག་ནི་མིན་འདུག་ཟེར་ད་ཨ་ནི་སྦེ་ཞུ་ཡི་ཟེར་མས། ད་ག་དེ་སྦེ་ཨིན་ཟེར་ཅི་རུང་ར་དོན་དག་ཡོད་རུང་ཡོད་མེད་རུང་མེད། ཁོ་རྒྱལ་པོའི་རྒྱལཔོ་ཨིན་པས། དེ་ལས་ཁོ་རྒྱལ་པོའི་གི་བཀའ་ཨིན་པས། ཏེ་དེ་འབད་ནི་འདི་གིས་ཁྱོད་དེ་སྦེ་སྡོད་པ་མི་བཏུབ། དེ་འཕྲོ་ལས་ཚར་གཉིས་དོན་བྱོན་ཟེར་ད་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་སེང་ལྕམ་འབྲུག་མོ་འདི་མནོ་བསམ་བཏང་ཡི་ཟེར་ཨིན་པས། བདེན་ཟེར། ཤན་པ་རྨེ་རུ་རྩེ་གིས་སླབ་མི་འདི་བདེན་ཟེར། ཁོ་ཟེར་མི་འདི་རུང་དྲག་རུང་ཞན་རུང་ར་ཧོར་གྱི་རྒྱལ་ཁབ་འདི་གི་བདག་པོ་རྒྱལ་ཁབ་འདི་གི་དཔོན་ཏེ་རྒྱལ་ཁབ་འདི་གི་རྒྱལཔོ་ཨིན་པས་ཟེར། ད་དེ་འབད་ནི་འདི་གིས་ཁོ་གི་བཀའ་འདི་དང་གཅིག་ཁར་ལུ་ཨིན་ཅི་མིན་ཅི་བསྟུན་ར་བསྟུན་དགོ་ཟེར། བཟང་པོ་ཨིན་རུང་ངན་པ་ཨིན་རུང་ལེགས་ཤོམ་ཨིན་རུང་སོབ་ཨིན་རུང་ཁོ་གི་བཀའ་དང་བསྟུན་ཏེ་གི་སྦེ་ཏེ་མ་འགལཝ་ཅིག་སྦེ་མ་འབད་བ་ཅིན་དེ་ལེགས་ཤོམ་མེད། ད་རིས་ལེགས་ཤོམ་ཨིན་རུང་སོབ་ཨིན་རུང་ཚར་གཅིག་འགྱོ་ར་འགྱོ་དགོ་ནི་མས་ཟེར་ཐུགས་བཞེད་གནང་མི་ཤུལ་དེ་ལས་ཏེ་མོ་ཡང་དེ་ལས་ཏེ་མོ་རའི་གི་ཏེ་ཕྱག་ཞུ་མི་ཅིག་བུམོ་ཅིག་འཁྱིད་སྦེ་འབད་ཤུལ་ཤན་པ་རྨེ་རུ་རྩེ་དང་གཅིག་ཁར་སྦེ་དེ་ལས་ཏེ་ཚ་ངེས་དོན་ཚ་ངེས་དོན་ཏེ་གི་སྦེ་དེ་ལས་ཏེ་རྒྱལཔོ་གུར་དཀར་གྱི་སྐུ་མདུན་བཅར་ཡི་ཟེར་ཨིན་པས་ལགས། ད་དེ་ལས་ཏེ་རྒྱལཔོ་གུར་དཀར་གྱི་སྐུ་མདུན་ལུ་ལྷོདཔ་ད་ལུ་ད་ཏེ་མོ་གི་ཁ་ཐུག་ལས་དེ་ལས་ཏེ་ལྟ་ཡི་མིག་མཐོང་མིག་ཏོ་ལྟ་སྟངས་གཟུགས་ཀྱི་རྣམ་འགྱུར་འདི་ཚུ་ག་དེ་དྲག་དྲག་ རྒྱལཔོ་གུར་དཀར་གྱི་ཐུགས་ཟིན་ཚུགསཔ་སྦེ་ར་སྟོན་ཡི་ཟེར་སླབ་མས། ཏེ་རྒྱལཔོ་གུར་དཀར་གྱི་ཁ་ཐུག་ལས་འབད་ཟེར་ཅི་རུང་སླབ་པའི་གི་སླབ་ཐངས་དེ་ལས་ཏེ་སྡོད་པའི་གི་སྡོད་ཐངས་གསུང་པའི་གི་གསུང་ཐངས་ག་ཅི་ར་འབད་ཟེར་ཅི་རུང་ར་ཏེ་བཅོ་ཁ་རྐྱབ་སྟེ་གི་སྦེ་ག་དེ་ཡག་ཤོས་ཅིག་སྟོན་པའི་ཁར་ལུ་དེ་ནང་ཡོད་མི་གི་ཨམ་སྲུ་ལུ་དགོ་མི་གི་རྒྱན་ཆ་འདི་ཚུ་ག་ར་དེ་ནང་ལུ་བཀྲམ། དེ་ལས་དེ་དང་བསྟུན་ཏེ་སྦེ་གི་ཤ་དང་ཆང་དེ་ལས་ཇ་དང་ཆང་དེ་ལས་ཏེ་གི་ལ་སོགས་པའི་གི་བཞེས་ནི་འཐུང་ནི་ག་ཅི་འདི་ཚུ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ད་ཨ་ནི་གི་འབད་ཚརཝ་ད་ལུ་ཏེ་བཞེས་ཚརཝ་ད་ལུ་ཧོར་གུར་དཀར་རྒྱལཔོ་འདི་གིས་དེ་ལས་ཏེ་སེང་ལྕམ་ལུ་དེ་ལས་ཏེ་གཏམ་དང་ལོ་རྒྱུས་སླབ་ནི་གི་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ། ད་རེས་ཨ་ནཱ་བཞག་གེ་ལགས།